ཡ་ལགས་སོ། སྐུ་གཟུགས་བཟང་པོ་ལགས། ད་དེ་ཚེ་གི་འཕྲོ་མཐུད་ད་གེ་སར་རྒྱལ་པོའི་གི་སྤྲུལ་པ་ཏེ་ཐང་རྙེད་འདི་གིས་ཏེ་དམ་ཅན་མགར་བ་ནག་པོ་ཟེར་ཏེ་དགེ་བསྙེན་རྡོ་རྗེ་ལེགས་པ་ཁོ་གི་སྤྲུལ་པ་ཨིན་པས། ད་ཨ་ནི་ནང་ལུ་ཏེ་དམ་ཅན་མགར་བ་ནག་པོ་ཟེར་མི་འདི་ཏེ་གྲོགས་ལུ་བཀུག་སྟེ་གི་སྦེ་ཏེ་གསེར་ཏོག་འདི་ཚུ་ཏེ་བརྡུང་མི་གི་ལོ་རྒྱུས། ད་ནཱ་ཏེ་ར་ཏེ་གསེར་ཏོག་གྲུབ་རནམ་ད་ལུ་ད་དེ་ལས་ཏེ་ཁོ་གིས་ད་ང་བཅས་ར་འབད་བ་ཅིན་ཏེ་ཡར་ལས་མར་གྱི་ལག་རྒྱབ་འདི་གིས་ཏེ་མར་ལཱ་འབད་མི་འདི་ཚུ་ལུ་བཀོད་རྒྱ་བཏང་དོ་བཟུམ་སྦེ་ལོ་རྒྱུས་སླབ་དོ་བཟུམ་སྦེ་ཏེ་གླུ་ཅིག་བཏང་དཔ་ཨིན་པས། ད་དེ་ནང་ལུ་ཏེ་མགར་ཆོས་དར་རྒྱལ་པོ་འདི་ཡར་ལས་མར་ཏེ་ཁོ་གི་ལཱ་འབད་ཐངས་འདི་ད་སེམས་ཡེངས་ཧ་ལས་ཏེ་གི་སྦེ་ཏེ་བལྟ་སྡོད་ཡོདཔ་སྨོ་ལགས། ཁོ་ཡར་ལས་མར་ད་ཨ་ནི་གི་སྐབས་ལུ་ཏེ་དྲོ་པ་ནཱ་ཏེ་ཧ་ལམ་ཏེ་ལཱ་གྲུབ་རན་མ་རནམ་ཅིག་ཁར་ལུ་ད་འབད་བ་ཅིན་ད་ཐང་རྙེད་འདི་གིས་ད་དེ་ལས་ཏེ་གླུ་ཅིག་བཏང་ཡི་ཟེར་ཏེ་ཟེར་ཨ་ནཱ་བཞག་ཡི། ད་ཁོ་གིས་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ད་གླུ་མཆོད་པ་འབུལ་ལོ་དཀོན་མཆོག་གསུམ། ཟག་མེད་དབྱིངས་ནས་གཟིགས་སུ་གསོལ། ཡངས་ཆེན་ནམ་མཁའི་དབྱིངས་རུམ་ནས། འཇའ་སྤྲིན་འཁྲིགས་པའི་ཕོ་བྲང་ན། ཉི་ཟླ་འོད་ཀྱི་གུར་ཁང་ནས། ཕ་དམ་ཅན་རྡོ་རྗེ་ལེགས་པ་ནི། མཐིང་ནག་ཞལ་རས་མཆེ་བ་གཙིགས་ཟེར། ད་དམ་ཅན་རྡོ་རྗེ་ལེགས་པ་འདི་གི་ལོ་རྒྱུས་འདི་ཚུ་ཨིན་པས། ད་ཁོ་ར་དེ་ནང་ལུ་འདུག་པ་འདི་སྨོ་ལགས། དམ་ཅན་རྡོ་རྗེ་ལེགས་པ་འདི་ཏེ་མགར་བ་ནག་པོ་འདི་དེ་ནང་ལུ་ཏེ་ཁོ་གིས་གདན་དྲངས་ཏེ་གི་སྦེ་ཏེ་ཁོ་ར་དང་ཁོ་གི་འཁོར་དང་བཅས་པ་སྦེ་ཏེ་དེ་ནང་ལུ་ད་ཁོ་ར་གི་ཏེ་ཁོ་གི་ད་ལོ་རྒྱུས་བཟུམ་ཅིག་ངོ་སྤྲོད་བཟུམ་ཅིག་སྟོནམ་ཨིན་པས། སྐུ་མདོག་མཐིང་ནག་ཨིན་ཟེར་མས། ཞལ་རས་མཆེ་བ་གཙིགས། ཏེ་དར་དམར་གྱི་བེར་ཆེན་སྐུ་ལ་གསོལ། ཏེ་དབུ་ལུ་ཏེ་རྨོག་ཞུ་ཏེ་ཨ་ནི་སྦེ་གྱོན། ཏེ་ཕྱག་གཡས་པ་ལུ་ཏེ་རལ་གྲི་ཏེ་གཡོན་པ་ལུ་ཏེ་མི་གི་མགུ་ཏོ་གི་ཕྲེང་བ་ཨ་ནི་འདི་ཚུ་བསྣམས་སྦེ། དེ་ལས་ཆིབས་འདི་དེ་ལས་ཏེ་གནམ་ཐང་གི་ལིང་ཟེར་མི་འདི་ཁར་ལུ་ཏེ་ཨ་ནི་སྦེ་ཆིབས་ཏེ་གི་སྦེ། ད་ཁོ་གི་འཁོར་ནང་ལུ་ག་ར་བྱ་ཁ་ཞོན་མི་ཙང་ཙང་ཨིན་ཟེར་མས། འཁོར་ལུ་བྱ་ཁ་ཞོན་མི་གི་བརྒྱ་ཐམ་པ་གིས་བསྐོར་ཏེ་གི་སྦེ་ཏེ་ག་ར་འདི་ཚུ་འཁོར་འདི་ཚུ་ལགཔ་གི་གུ་ལུ་དེ་ལས་ཏེ་མགརཝ་གི་དེ་ལས་ཏེ་ཐོག་དེ་ལས་ཏེ་འབུད་རྡུང་ད་ཨ་ནི་འདི་ཚུ་ཕུ། ད་ཨ་ནི་ནང་ལས་འབད་ཞིནམ་ཏེ་ཁྱེད་ཆ་ཁྱབ་ཀྱིས་ཏེ་ཧོར་གྱི་ལྷ་གནམ་ཐེང་དཀར་པོ་ཟེར་མི་འདི་གཏན་ལ་ཕབ། བསྒྲལ་བར་ཤོག་ཅིག་ཟེར་སླབ་མས་ལགས། གནམ་ལྕགས་ཐོ་ཡི་དགོངས་པ་ཚུད་ཟེར། ད་བར་ན་ཀོ་ལས་ཏེ་བར་ཆད་བར་ན་ལྕམ་མོ་ཟེར་མི་ནང་ལས་ཟེར་མ་རླུང་གི་ཕོ་བྲང་ནང་ལས་རླུང་གི་ཕོ་བྲང་ནང་ལས་དེ་ལས་ཏེ་ཐོག་སེར་འཁྲུགས་པའི་གུར་ཁ་ཨ་ནི་ནང་ལས་དམ་ཅན་རྡོ་རྗེ་ཐིག་ལེ་རྩལ་ཟེར་མི་འདི་དམ་ཅན་ད་ཅི་འདི་རྡོ་རྗེ་ལེགས་པ། ད་དམ་ཅན་རྡོ་རྗེ་ཐིག་ལེ་རྩལ་ཟེར་མི་འདི་དེ་ལས་ཏེ་སྐུ་མདོག་འདི་ལྗང་ནག་ཨིན་ཟེར་སླབ་མས། དེ་ལས་ཏེ་ཁྲོ་བོའི་ཚུལ་ཏེ་འཇིགས་པའི་གི་གཟུགས་སྦེ་ཡོད་ཟེར། ད་ཨ་ནི་འདི་ཏེ་དེ་ལས་ཏེ་སྐུ་གཟུགས་ཁ་ལུ་ཁོ་གི་ན་བཟའ་བཟུམ་འདི་བྱ་རྒོད་ད་ཨ་ནི་དཀརཔོ་གི་སྤུ་འདི་ཚུ་གིས་ཏེ་གྱོན་ཏེ་གི་སྦེ་ཡོད་དོ་མས། གསོལ་ཏེ་གི་སྦེ་ཏེ་དབུ་ལུ་དེ་ལས་ཏེ་ཐོབ་ཤ་ཟེར་ཨ་ནི་སྦེ་དེ་ལས་ཏེ་ལགཔ་ཕྱག་གཡས་པ་ལུ་ཏེ་ཙིཏྟ་མི་གི་དོན་ཧིང་དེ་ལས་གཡོན་པ་ལུ་ཐོད་པའི་ནང་ལུ་ཁྲག་ད་ཨ་ནི་སྦེ་དེ་ནང་ལུ་དེ་ལས་ཏེ་སྐུ་གཟུགས་ཁ་ལས་མར་ལུ་དེ་ལས་ཏེ་དོན་ཧིང་བརྒྱ་ཐམ་པ་གིས་སྦེ་དེ་ལས་ཨ་ནི་སྦེ་ཤེལ་སྒོ་བསྒྱུར་ཏེ་གི་སྦེ་སྐུ་ལ་བརྒྱན། ད་ཆིབས་འདི་བཟུམ་ཅིག་འབད་བ་ཅིན་སེང་གེ་དཀརམོ་ཏེ་མགུ་ཏོ་ཧོནམ་ཅིག་ལུ་ཞོནམ་སྦེ་ཨིན་ཟེར་མས། ད་ཁོ་གི་འཁོར་ནང་ལུ་ཏེ་འབྲུག་ཁ་ཞོན་མི་གི་ཏེ་བརྒྱ་ཐམ་པ་ཨ་ནི་ཚུ་འཁོར་ག་ར་འབྲུག་ཁ་ཞོན་ཏེ་ཨིན་ཟེར་མས། ལག་པ་ལུ་ཏེ་གསེར་གྱི་རྐྱལ་པ་དེ་ལས་ཏེ་ལོ་ཐོག་ལུ་གསེར་གྱིས་བཅོམ་སྟེ་གི་ཨ་ནི་གི་རྐྱལ་པ་ཏེ་ཏོ་ཡི་ཏོ་ཡི་སྦེ་ཨ་ནི་བྱོན་ཞིནམ་ལས་དེ་ལས་ཏེ་བར་སྣང་གི་ཁམས་ལས་བཙན་མགར་མཐུ་བོ་ཆེ་ལྕགས་ཁང་རིང་མོའི་མགྲོན་ལ་བྱོན་ཟེར། ད་རེས་དེ་ནང་ལུ་དེ་ལས་ཏེ་མགར་ཆོས་དར་རྒྱལ་པོའི་གི་ལྕགས་ཁང་རིང་མོ་ནང་ལུ་མགྱོནམ་སྦེ་བྱོན་ཟེར་སླབ་མས་ལགས། ད་ཁྱོད་ནཱ་བྱོན་ཞིནམ་ལས་དམ་པའི་ཆོས་ཀྱི་རྒྱལ་མཚན་བཙུགས་པར་ཤོག་ཅིག་ཨིན་ཟེར་ཨིན་པས་ལགས། དེ་ལས་ཏེ་བདུད་ཟེར་མི་བདུད་ཀྱི་རྒྱལ་ཁབ་ཟེར་མི་འདི་ཏེ་རླུང་ལ་བསྐུར་ཏེ་གི་སྦེ་ལྷག་འཕྲོ་མེད་པར་ཐལ་བ་ལགས་ཟེར་སླབ་མས། ད་བདུད་ཀྱི་ཕོ་བྲང་གི་མགུ་ཏོ་ཁ་ལུ་ཏེ་བདུད་ཕྲུག་ཟེར་ཏེ་ཨ་ནི་སྦེ་ཡོད་དོ་མས། ཏེ་ཁོང་གི་ཕོ་བྲང་གི་མགུ་ཏོ་ཁ་ལུ་ད་ཨ་ནི་སྦེ་རོགས་ཕོ་བྲང་གི་རྒྱན་ཆ་བཟུམ་སྦེ་ཏེ་བདུད་ཕྲུག་ཟེར་བཙུགས་ནི་ཡོད་དོ་མས། ང་བཅས་གསེར་ཏོག་ཟེར་སླབ་དོ་བཟུམ་སྦེ། ད་དེ་ཚུ་ག་ར་བཏོག་སྟེ་གི་སྦེ་དེ་ལས་ཏེ་གསེར་གྱི་ཏེ་གསེར་ཏོག་ལུ་ཆོས་ཀྱི་ཏོག་ལུ་འགྱུར་བར་ཤོག་ཅིག་ཟེར། ད་ཁྱོད་ཀྱིས་སྦེ་དེ་ལས་ཏེ་ཧོར་གྱི་ལྷ་བར་ཐེ་ཁྲ་བོ་ཟེར་མི་འདི་དམ་ལ་བཏགས་པར་མཛོད་ཅིག་ཟེར། འཛིན་ཅིང་སྐེམ་པའི་ཁ་ལོ་བསྒྱུར་ཟེར། མར་མཆོད་ས་གཞི་ཡང་ད་ཨ་ནི་སྦེ་ཏེ་མགརཝ་གི་ཁ་ལོ་བསྒྱུར། ཏེ་ད་མར་མཆོད་ཟེར་སླབ་མས། ས་གཞི་གི་སྟེང་ནས་ནག་པོ་ལྕགས་ཀྱི་ཕོ་བྲང་ད་ཨ་ནི་ནང་ན་ལས་དེ་ལས་ཕ་བོང་ལོངས་སྐུའི་གུར་ཁ་ཟེར་མི་འདི་ནང་ལས་དམ་ཅན་རྡོ་རྗེ་ཐོག་འབེབས་རྩལ་ཟེར། ཏེ་ཁྱོད་ནཱ་སྤྱན་དྲངས་ནི་མས། དཀར་སེར་སྤྱན་འདྲེན་ཁྲོ་གཉེར་རྔམ་ཟེར་མི་ཁྱོད་སྐུ་མདོག་འདི་དཀར་སེར་སྦེ་ཨིན་ཟེར་སླབ་མས། སྤྱན་འདྲེན་ཞལ་ཁྲོ་གཉེར་སྦེ་འདྲོག་སི་སི་སྦེ་ཨ་ནི་སྦེ་ཡོད་ཟེར་སླབ་མས། ད་དེ་ལས་ཏེ་སྐུ་གཟུགས་ཁ་ལུ་དར་དཀརཔོ་དང་སེརཔོ་ ཨ་ནི་འདི་ཚུ་གི་རྒྱན་ཆ་དེ་ལས་ཏེ་མི་གི་པགས་ཀོ་གི་རྒྱན་ཆ་གྱོན་སྦེ་ཡོད་ཟེར་མས། དབུ་ལ་དེ་ལས་ཏེ་གསེར་གྱི་གཞུ་ཨ་ནི་སྦེ་གསེར་གཞུ་གསོལ། དེ་ལས་ཏེ་ཕྱག་ལུ་གཡས་པ་ལུ་ཐོ་བ་ཏེ་གཡོན་མ་ལུ་ཏེ་མགར་བའི་གི་ཁྱུ་མོ་ཟེར་མི་ཅིག་འདུག། ཨ་ནི་བསྣམས། དེ་ལས་ཏེ་ཐོད་ཕྲེང་ཏེ་མི་གི་མགུ་ཏོ་གི་བརྒྱ་ཐམ་པ་གིས་ཏེ་སྐུ་གཟུགས་ཁ་ལས་མར་བརྒྱན། དེ་ལས་མི་གི་མགུ་ཏོ་བརྒྱ་ཐམ་པ་གི་སྐེད་པ་ལས་ཕར་བཅིངས། དེ་ལས་ཏེ་མི་གི་དོན་ཧིང་བརྒྱ་ཐམ་པ་གིས་ཏེ་རྒྱན་ཆ་སྦེ་བཏགས་སྦེ་ད་ཨ་ནི་ནང་ལུ་དེ་ལས་ཏེ་ཕྱག་ལུ་དེ་ལས་སྦུལ་གནགཔོ་གི་བརྒྱ་ཐམ་པ་གི་ཞགས་པ་བསྣམས། དེ་ལས་ཆིབས་འབད་བ་ཅིན་ཆིབས་པའི་ར་རྒོད་ལུ་ཁམ་པ་ལུ་ཆིབས་ཏེ་གི་སྦེ་ཨིན་ཟེར་མས། ད་འཁོར་བཟུམ་ཅིག་འབད་བ་ཅིན་ཏེ་ཁོ་གི་འཁོར་འདི་ཚུ་ག་ར་སེམས་ཅན་དྲེད་ཟེར་མི་འདི་ག་ཞོན་ཏེ་གི་སྦེ་དེ་ལས་ཏེ་བརྒྱ་ཐམ་པ་ཨ་ནི་སྦེ་བསྐོར་ཏེ་གི་སྦེ་ལག་པ་ལུ་རླུང་གི་རྐྱལ་པ་རླུང་གི་རྐྱལ་ཆུ་འདི་ཚུ་འབག། དེ་ལས་ཏེ་ས་གཞི་ལུ་ཀླུ་གི་དམག་གིས་བཀང་སྟེ་གི་སྦེ་ད་ཨ་ནི་ད་རེས་ཐང་རྙེད་ཉི་འབུམ་ཏེ་ངེ་གི་གྲོགས་ལུ་བྱོན་གནང་ཟེར། ད་དེ་ལས་བྱོན་ཞིནམ་ལས་དེ་ལས་ཏེ་ལྷ་རྒྱལ་དར་བའི་གི་དེ་ལས་རྒྱལ་ཁབ་ནང་ལུ་ལྷ་གི་དབུ་འཕང་དར་བའི་གི་དེ་ལས་ཏེ་གསེར་གྱི་གསེར་ཏོག་བཙུགས་ནི་གི་གྲོགས་ལུ་བྱོན་ཏེ་གི་སྦེ་ད་ཨ་ནི་གསེར་ཏོག་བཙུགས་ནི་ལུ་གྲོགས་རམ་སྦེ་བྱོན་གནང་ཟེར། ཏེ་བདུད་ཀྱི་རྒྱལ་ཁམས་འདི་བཏུལ་བའི་གི་ལྕགས་ཀྱི་ཕུརཔ་ད་ཨ་ནི་དེ་ལས་ཏེ་ཕུརཔ་ལུ་སྦེ་བརྡབ་ཞིནམ་ལས་དེ་ལས་ཏེ་བདུད་ཀྱི་འདི་ཚུ་ཡར་ལོང་མ་ཐལ་བའི་གི་ཏེ་ས་གི་འོག་ལུ་མནན་ཏེ་གི་ཁ་ལས་ཕར་ལྕགས་ཀྱི་ཕུརཔ་བརྡབ། ཨ་ནི་གི་དེ་ལས་ཏེ་ལྕགས་ཀྱི་ཕུརཔ་ས་ཁར་བརྡབ་པའི་གི་གྲོགས་རམ་མཛད་གནང་ཟེར་སླབ་མས། བདུད་ཀྱི་དེ་ལས་ཏེ་ཁྲུ་འདི་ཆོས་ཀྱི་ཁྲུ་ལུ་བསྒྱུར་བའི་གི་བདུད་ཀྱི་ཏོག་འདི་ཆོས་ཀྱི་ཏོག་ལུ་སྦེ་བསྒྱུར་ཟེར་སླབ་མས། ད་ཁྱོད་ཀྱིས་སྦེ་དེ་ལས་ས་ཁར་ཡོད་མི་གི་ཧོར་གྱི་ལྷ་དེ་ལས་ཏེ་ས་ཐེ་ནག་པོ་འདི་ཚུ་དེ་ལས་ཏེ་ཆམ་ལ་ཕབ་པར་ཤོག་ཅིག་ཨིན་ཟེར་སླབ་མས་ལགས། ད་དེ་ལས་ཏེ་དེ་ནང་ཡོད་མི་གི་ས་གཞི་འདི་ཚུ་ག་ར་འཛམ་བུ་གླིང་འདི་ཚུ་ལུ་ཏེ་བདེ་བ་ལུ་དེ་ལས་བཀོད་པར་ཤོག་ཅིག་ཨིན་ཟེར། མདོར་བསྡུ་བ་ཅིན་ད་དམ་ཅན་འདི་ཚུ་ལུ་ཏེ་ནམ་མཁའ་ལུ་བཞུགས་མི་བར་ན་བཞུགས་མི་ས་ཁ་ལུ་བཞུགས་མི་ཨ་ནི་འདི་ཚུ་ལུ་ཏེ་གྲོགས་རམ་འཚོལཝ་ཨིན་མས། ད་དེ་གི་ནང་དོན་ཉིད་ལས་དམིགས་བསལ་སྦེ་ར་ཏེ་ཡང་ཆེན་ཁྲོ་བོའི་སྐུ་རང་ཟེར་མི་ནང་ལས་དེ་ལས་ཏེ་ཐོད་སྐམ་བརྩེགས་པའི་གུར་ཁང་ནང་ལས་དམ་ཅན་ཁྱུང་གཤོག་ཐོགས་པ་ཆེ་ཟེར་ད་ཨ་ནི་ཅིག་ཡོད་དོ་མས། དོ་རུང་དམ་ཅན་ཨ་ནི་འདི་ད་གཅེར་བུ་ཁྲག་འཛག་བརྗིད་པའི་གཟུགས་ཟེར་ཁོ་རའི་གི་ཆས་འདི་བཟུམ་ཅིག་འབད་བ་ཅིན་གཅེར་བུ་སྦེ་ཨིན་ཟེར་མས། སྐུ་སྒྱེད་དོ་རུ་རི་སྦེ། དེ་ལས་སྐུ་གཟུགས་ཁ་ལས་ཕར་ཞལ་ལས་ར་མར་ག་ར་ཁྲག་འཛག་འདྲོག་སི་སི་སྦེ་འཇིགས་པའི་གི་གཟུགས། ད་དེ་ལས་ཏེ་འདྲོག་སི་སི་འདུག་ཟེར་སླབ་སོང་པ་གིས་དེ་ལས་ཏེ་སྐུ་གཟུགས་ཁ་ལས་མར་ལས་རྒྱུ་མ་དམརཔོ་ཡོདཔ་ལུ་གནགཔོ་ཡོདཔ་ལུ་ཨ་ནི་རྒྱུ་རྒྱུ་བའི་གི་ཕྲེང་བ་བྱུ་རུ་བཟུམ་སྦེ་ཕྱེངམ་བཟུམ་སྦེ་ཏེ་ཨོལ་ལྐོག་ཁ་ལས་མར་བཏགས། ཁྲག་གི་རལ་ཤ་ར་ར་སྦེ་ཏེ་ས་ཁ་ལས་མར་དྲུད། དེ་ཁ་ལས་ཏེ་དུག་གི་ན་བུན་ཐུ་ལུ་ལུ་ཟེར་ཏེ་དུག་གི་ན་བུན་འདི་ཚུ་ཐོན། དེ་ལས་ཏེ་ཁོ་འོང་མི་སྒང་ལས་འདྲོག་སི་སི་སྦེ་ཏེ་མེ་ལྕེ་འདི་ཚུ་འབར། ཐོག་དང་སེརཝ་གློག་ཨ་ནི་འདི་ཚུ་འཁྱུག་པའི་གི་ཏེ་སྦུག་ལས་ཕར་དེ་ལས་ཏེ་ལྕགས་ཀྱི་སེན་མོ་ཏེ་དེ་ལས་ལགཔ་དང་རྐངམ་འདི་ཚུ་ཁ་ལས་ཕར་ག་ར་ལྕགས་ཀྱི་སེན་མོ་ཡོད་ཟེར་མས། དེ་གིས་ཏེ་དགྲ་ལུ་དགྲ་འདི་ཚུ་ཁ་ལས་མར་བཞག། ད་ཆིབས་བཟུམ་ཅིག་འབད་བ་ཅིན་ཏེ་ཟངས་ཀྱི་འཕར་བ་ད་ཨ་ནི་ཁ་ལུ་ཆིབས་ཏེ་གི་སྦེ་ཨིན་ཟེར་སླབ་མས་ལགས། ད་ཁོ་གི་འཁོར་ནང་ལུ་བཟུམ་འབད་བ་ཅིན་མི་གནམ་མེད་ས་མེད་མི་གཟུགས་རིངམོ་དེ་ལས་ཏེ་བརྒྱ་ཐམ་པ་གིས་བསྐོར་ཏེ་གི་སྦེ་དེ་ལས་ཏེ་ཕྱག་གཡས་པ་ལུ་ཟངས་ཀྱི་གྱི་ཅུང་གཡས་པ་ལུ་དེ་ལས་རྒྱུ་མ་གི་ཞགསཔ་བསྣམས། ད་ཨ་ནི་འདི་ཚུ་ཏེ་ནཱ་བྱོན་ཏེ་གི་སྦེ་ད་རེས་དམ་ཅན་ཆེ་ཆ་ཁྱབ་ནག་པོ་བདུད་ཀྱི་ཏེ་དེ་གི་བདུད་ཀྱི་ཕོ་བྲང་ཏེ་གུར་དཀར་རྒྱལ་པོའི་གི་ཕོ་བྲང་འདི་གི་སྦོམ་འདི་གི་མགུ་ཏོ་ཁ་ལུ་དེ་ལས་ཁྱེད་ཀྱི་གསེར་ཁྲི་བཙུགས་ནི་གི་གསེར་གྱི་ཏོག་བཙུགས་ནི་གི་དེ་ལས་ཏེ་རྒྱབ་སྐྱོར་མཛད་གནང་ཟེར། སྡོང་གྲོགས་མཛད་གནང་ཟེར། ད་དམའ་ས་ཁ་ལུ་ལྕགས་ཐག་ཚུ་བཏགས། ལྕགས་ཀྱི་ཕུརཔ་འདི་ཚུ་ས་ཁར་བརྡབ་ནི་གི་དེ་ལས་ཏེ་རྒྱབ་སྐྱོར་མཛད་གནང་ཟེར། བར་ན་སྟོང་པའི་གི་སྦུག་ལས་ཕར་ལུ་ལྕགས་ཐག་འདི་ཚུ་བཏགསཔ་ད་གི་མི་གིས་མི་ཕལ་པ་གིས་ཏེ་འབད་ཚུགས་པའི་ལཱ་མེན་པས། ཨ་ནི་བཏང་ནི་གི་དེ་ལས་ཏེ་ཡོབ་ཆེན་དེ་ལས་ཏེ་གི་བཙུགས་ནི་གི་དེ་ལས་ཏེ་ཨ་ནི་རྒྱབ་སྐྱོར་མཛད་གནང་ཟེར་ཨ་ནི་ཞུཝ་ཨིན་པས། ད་ཉིནམ་ད་རེས་ཀྱི་ཏེ་ཉིནམ་ལུ་ཟེར་སླབ་མས་ལགས། ཏེ་ད་ལྟོ་ཚུན་ཚོད་བདུད་ཀྱི་ཕོ་བྲང་གི་མགུ་ཏོ་ཁ་ལུ་དེ་ལས་ཏེ་ལྕགས་ཀྱི་ད་ཨ་ནི་བཟུམ་སྦེ་ཡོད་མི་གི་འདི་ཚུ་འདྲོག་སི་སི་སྦེ་ཡོད་དོ་མས། ཏེ་རོགས་འདི་ནང་ལུ་གསེར་ཏོག་ཟེར་སླབ་ཟེར་ཅི་རུང་རང་རང་སོ་སོ་གི་རྒྱལ་ཁབ་ཀྱི་ལུགས་སྲོལ་སྦེ་རང་རང་སོ་སོ་གི་ཕོ་བྲང་ཨིན་རུང་ག་ཅི་ཨིན་རུང་མགུ་ཏོ་ཁར་བཀལ་ནི་འདུག་པ། ཏེ་སྨོ་ད་རེས་ནངས་པ་ཨིན་འདུག། ད་ཨ་ནི་བཟུམ་སྦེ་ཡོད་མི་འདི་ཏེ་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་དེ་ལས་ད་ཨ་ནི་ཆོས་ཀྱི་ལས་ཐོན་མི་གི་ཆོས་དར་ནི་གི་རྟེན་འབྲེལ་གྱི་ད་ཨ་ནི་གི་གསེར་ཏོག་འདི་དེ་ལས་ཏེ་བཙུགས་ཏེ་གི་སྦེ་ཨ་ནི་ལུ་འགྱུར་བར་ཤོག་ཅིག་ཟེར། ད་ཨ་ནི་འབདཝ་ད་ལུ་ཏེ་དོན་ཆུང་ར་ཡང་ ཏེ་དེ་ཚེ་མདའ་རྐྱབ་སྟེ་གི་སྦེ་དེ་ལས་ཏེ་གསེར་ཏོག་སྤོ་བཀོ་མི་འདི་ཨ་ནི་ཨིན་མས། དེ་ར་མ་ཚད་ཧེ་མ་གླིང་གི་དཔའ་བརྟུལ་འདི་ཚུ་གིས་ད་ཨ་ནི་གསེར་ཏོག་འདི་ཁ་ལུ་མདའ་རྐྱབ་ཅི་པ་སྨོ་ལགས། ཨ་ནི་འདི་ཚུ་ཏེ་ཟིལ་གྱིས་གནོན་ནི་གི་དོན་དག་ལུ་ཨིན་པས། ཏེ་དེ་འབད་ནི་འདི་གིས་ང་བཅས་ར་ནཱ་ལུ་འབད་རུང་དེ་ལས་ཏེ་གཙུག་ལག་ཁང་ལྷ་ཁང་དགོན་སྡེ་ཨ་ནི་ཚུ་ཁ་ལུ་སྨོ་གསེར་ཏོག་འདི་ཚུ་བཀལ་དགོ་མི་འདི་ཨ་ནི་མས། གསེར་ཏོག་འདི་ཡོད་ཚད་ཅིག་ཁར་བཀལ་ཐབས་ཡང་མི་ཆོག། དེ་ལས་ཏེ་གསེར་ཏོག་འདི་དང་རྒྱལ་མཚན་འདི་ཚུ་ཡོད་ཚད་ཅིག་ཁ་ལུ་བཀལ་ཐབས་མི་ཆོག་ཟེར་སླབ་མི་འདི་ཏེ་ཨ་ནི་ཚུ་ཨིན་མས་པ་ལགས། ཏེ་ད་རེས་ནངས་པ་ང་ཏེ་ཟེར་ཡར་ལས་ཞུ་ཡི། རང་རྒྱུ་ནོར་ལོངས་སྤྱོད་ཀྱི་སྟབས་བདེ་དེ་འབད་བ་ཅིན་ཏེ་གསེར་ཏོག་ག་ཏེ་བཙུགས་ནི་ལོ་ག་ཏེ་མི་བཙུགས་ནི་ལོ་ཟེར་མེད་པར་ཡོད་ཚད་ཅིག་ཁ་ལས་ཕར་ལུ་ཏེ་ཨ་ནི་སྦེ་སྤུབ་བཞགཔ་ཨིན་མས་པ། ཏེ་དེ་ཚུ་ཡང་མི་བཏུབ་ནི་ཨིན་པས། ཐོབ་ཐང་དང་འཁྲིལ་བ་ཅིན་ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་སྦེ་ཏེ་རུང་ཁོང་གིས་ཕོ་བྲང་གི་སྒོ་ལས་ཕར་ལུ་ད་ཨ་ནི་སྦེ་བདུད་ནག་པོའི་གི་བསྟན་པ་དར་ནི་གི་དོན་དག་ལུ་ཏེ་ཁོང་ར་གིས་དེ་ལས་ཏེ་འདི་ཚུ་བཙུགས་ནི་ཡོད་དོ་མས་བཀལ་ནི། ད་ཨ་ནི་འདི་ཚུ་ད་རེས་ལས་དེ་ལས་ཏེ་དེ་ཚེ་ཏེ་ཐང་རྙེད་ཀྱིས་མདའ་རྐྱབ་སྟེ་གི་སྦེ་སྤོ་བཀོ་མི་འདི་ཨ་ནི་མས། ཁོང་གི་དབང་ཐང་རླུང་རྟ་མར་ཆག་བཅུག་ནི། ཁོང་གི་གཉའ་མར་གནོན་ནི་གི་དོན་དག་ལུ། ད་ཨ་ནི་འདི་ད་རེས་ལས་ཁྱོད་གསེར་པའི་གི་གཟུགས་ལུ་ཏེ་འགྱུར་བར་ཤོག་ཅིག་ཟེར། ད་འདི་ནཱ་ལས་མར་ལུ་དེ་ལས་ཏེ་ད་གླུ་ལེ་ཤ་འདུག་ལགས། ད་ཅི་འདི་ཨ་ནི་འདི་ཨིན་མས་ལགས། ད་སྟོང་ཉིད་ཏེ་མགར་བཟའ་ཆོས་སྒྲོན་ཏེ་གེ་སར་རྒྱལ་པོའི་གི་ཕྲིན་ལས་སྒྲུབ་པའི་གྲོགས་ཏེ་མགར་བཟའ་ཆོས་སྒྲོན་འཚོལ་དགོ་མི་འདི་ར་ཏེ་རེ་གེ་སར་རྒྱལཔོ་ཁོ་ར་ཐབས་ཀྱི་རང་གཟུགས་དེ་ལས་ཏེ་མགར་བཟའ་ཆོས་སྒྲོན་མོ་ཤེས་རབ་ཀྱི་རང་གཟུགས་སྦེ་སྦེ་ད་ཨ་ནི་ཐབས་ཤེས་ཀྱི་ཐོག་ལས་སྦེ་དེ་ལས་ག་ཏེ་ར་འབད་ཟེར་ཅི་རུང་ཆོས་དང་འཇིག་རྟེན་གཉིས་ག་ཅི་གི་ཁ་ཐུག་ལས་འབད་ཟེར་ཅི་རུང་ར་ད་ཨ་ནི་ཐབས་ཤེས་ཡ་མ་བྲལ་བ་སྦེ་དེ་ལས་ཏེ་ཕྱག་ལཱ་གནང་ལཱ་མཛད་པ་ཕྱག་ལཱ་མཛད་པ་ཅིན་དེ་ལས་ཏེ་གྲུབ་འབྲས་སྦོམ་ཐོན་མས་པ། ཆོས་ཐབས་དང་ཤེས་རབ་ཟེར། དེ་འབད་ནི་འདི་གིས་འཇིག་རྟེན་ནང་ལུ་ཏེ་ཕོ་དང་མོ་གཉིས་འདི་དེ་ལས་ཏེ་བློ་མཐུན་སེམས་མཐུན་གྱི་ཐོག་ལས་ཐབས་དང་ཤེས་རབ་ཀྱིས་སྦེ་གཅིག་གྲོགས་གཅིག་ཕན་སྦེ་ཏེ་འབད་བ་ཅིན་བཟའ་ཚང་ཡར་རྒྱས་ཏེ་བུ་གཞི་བུམོ་ཡར་རྒྱས་འགྱོ་ནི་ཨིན་པས། ད་ཨ་ནི་བཟུམ་སྦེ་ད་ད་ལྟོ་ནཱ་ལུ་གེ་སར་རྒྱལཔོ་འདི་གིས་ག་ཏེ་བྱོན་རུང་ར་ཕྲིན་ལས་སྒྲུབ་པའི་གི་གྲོགས་ཅིག་དེ་ལས་ཏེ་འདི་ནང་ལུ་མཁའ་འགྲོ་མ་འདི་ཚུ་གིས་རྒྱལ་ཁབ་འདི་ནང་ལུ་ཏིག་ཏིག་སྦེ་དེ་ནང་བཞག་འོང་མས་པ། ད་ཨ་ནི་འབདཝ་ད་ལུ་ཏེ་ཡར་ཧོར་གྱི་འདི་ད་ཨ་ནི་མགར་བཟའ་ཆོས་སྒྲོན་ཨིན་པས། ད་ཨ་ནི་ཁོང་གཉིས་ཀྱིས་ཏེ་ཐབས་དང་ཤེས་རབ་ཀྱི་ཐོག་ལས་སྦེ་འབད་ཞིནམ་ད་ནཱ་ལས་མར་ཕྱག་ལཱ་གནང་མི་གི་ཏེ་དེ་ཨིན་པས་ལགས། ད་དེ་འདི་གི་ནང་དོན་ཉིད་ལས་ལྷ་མཁར་ཚོགས་པའི་གྲལ་དཀྱིལ་ན། སྒྲོན་ནི་ཤེས་རབ་ཏི་ཚ་ལ། ཐང་རྙེད་ཐབས་ཀྱི་ཐོ་ཡིས་བརྡུང་། ལོ་ཏོག་ལྕགས་ཟངས་འཇོག་པ་འདི། བདེ་སྟོང་སྐམ་པོའི་བར་ནས་བཙིར། ཡེ་ཤེས་རང་གསལ་མེ་ལ་བསྲེག། བརྩོན་འགྲུས་འབུས་པའི་ནན་གྱིས་བཞུས། མ་རིག་ལྔ་ཡི་སྙིགས་མ་ཕུད། རིག་པའི་དྭངས་མ་གཞུང་ཁུག་འདི། སྔོན་སངས་རྒྱས་པའི་གསེར་ཕྲུག་བཙུགས། ཟེར་ཏེ་ནཱ་ལས་མར་ད་ཁོང་གཉིས་ད་ཐབས་དང་ཤེས་རབ་ཀྱིས་ཏེ་ད་མགར་བའི་གི་གདུང་ཚང་ནང་ལུ་དེ་ལས་ཏེ་ཐོ་གི་ལྕགས་འདི་ཚུ་བརྡུང་དགོ་པས་མེན་ན། ཨ་ནི་བཟུམ་གྱི་ཐོག་ལས་སྦེ་དཔེ་དང་དཔེ་ཅན་གྱི་ཐོག་ལས་སྦེ་འབད་ཞིནམ་ད་མདོར་བསྡུ་བ་ཅིན་ད་ཏེ་བཅུད་ངོ་མ་འདི་ར་དེ་ལས་ཏེ་སངས་རྒྱས་པའི་གི་གསེར་ཏོག་རྒྱལ་ཁབ་ནང་ལུ་ཞི་བདེ་བྱུང་ནི། རྒྱལ་ཁབ་འདི་ལུ་ནད་ཡམས་མུ་གེ་ཞི། དེ་ལས་ཏེ་གོངམ་གི་མངའ་ཐང་གོང་ལས་ཡར་རྒྱལ་ཁབ་འདི་ལུ་དེ་ལས་ཏེ་ལེགས་ཤོམ་སྦེ་བྱུང་ནི་གི་ད་ཨ་ནི་གསེར་ཏོག་འདི་བཙུགས་ནི་ཨིན་ཟེར་སླབ་མས་ལགས། དེ་རུ་འགྲོ་བ་རིགས་དྲུག་འདྲེན་པའི་གི་ལྕགས་ཀྱི་ཐབས་ཀྱིས་འདྲེན། ཉོན་མོངས་བདུད་ཀྱི་ཕུར་པ་འདི་ཚུ་བརྡབ། ཐེག་པ་རིམ་དགུའི་ཡོབ་ཆེན་འདི་ཚུ་སྦྱར། ད་ཨ་ནི་ལས་སྦེ་འཁོར་འདས་དབྱེར་མེད་ཀྱི་ལྕགས་ཐག་གིས་སྦྲེལ། ལྷ་དང་ལྷ་མིན་གྱི་དབུ་འཕང་ཡར་བསྟོད། བདུད་དང་གི་འདྲེ་ཨ་ནི་གི་མིང་འདི་ཚུ་མར་མནན། ད་ཨ་ནི་སྦེ་འབད་ནི་གི་དོན་དག་ལུ་ཏེ་ད་རེས་ནཱ་མགར་བའི་གི་ལྕགས་ཁང་རིང་པོ་ནང་ལུ་དེ་ལས་གསེར་ཏོག་འདི་ཏེ་དེ་སྦེ་བརྡུངམ་ཨིན་ཟེར་ཨིན་པས་ལགས། ད་ཉིནམ་ད་རིས་ཏེ་འཕྲུལ་གྱི་གསེར་ཏོག་འདི་ད་ཨ་ནི་འདི་ཏེ་བདུད་ནག་པོའི་གི་ཕོ་བྲང་གི་རྩེ་ལུ་ཕོ་བྲང་གི་གུ་ལུ་བཙུགས་ནི་ཨིན་ཟེར་སླབ་མས། དེ་གི་རྟེན་འབྲེལ་གྱིས་སྦེ་འབད་ཞིནམ་བདུད་ཁམས་འདི་ཚུ་བདུད་འདི་ཚུ་གཉའ་ནས་མར་མནན། དེ་ལས་ཏེ་ལྕགས་ཐག་གིས་ཕྱོགས་བཞི་ལུ་བསྡམས། ད་ཨ་ནི་འབད་ནི་འདི་གིས་ཕྱོགས་བཞི་གི་བདུད་ཆེན་བཞི་འདི་ཚུ་ཁ་གཏང་མ་བཅུག་པར་མར་མནན། དེ་ལས་དེ་གི་རྟེན་འབྲེལ་ལུ་མདའ་མཚོན་ལུ་ཏེ་ཕྱོགས་བཞི་ལུ་ཏེ་ལྕགས་ཀྱི་ཕུར་པ་བཞི་ད་ཨ་ནི་སྦེ་ས་ཁར་བརྡབ་ནི་ཨིན་ཟེར་ཨིན་པས་ལགས། ད་ཨ་ནི་ལྕགས་ཀྱི་ཕུར་པ་འདི་ཚུ་ཏེ་དམིགས་པ་དང་རྫས་སྔགས་ཨ་ནི་འདི་ཚུ་གི་ཐོག་ལས་སྦེ་འབད་ཞིནམ་ཏེ་བདུད་ཀྱི་སྙིང་ལུ་མར་བརྡབ་སྟེ་གི་སྦེ་ཨ་ནི་འབདཝ་ད་བདུད་ཀྱི་སྙིང་ཁྲག་ཧུབ་ཀྱིས་འདྲེན། དེ་ལས་ཏེ་ཡོབ་ཆེན་ཕྲ་མོ་བར་སྣང་བ་འགེངས། འགྲོ་དྲུག་ཐར་པའི་ཞིང་དུ་འདྲེན་པའི་གི་མདའ་མཚོན་ཨིན་ཟེར་མས། དཔེར་ན་ཡོབ་ཟེར་མི་འདི་རྟ་ཁར་ཞོནམ་ད་ལུ་ད་ཨ་ནི་ཁ་ལུ་རྐངམ་བཀལ་སྦེ་ཡར་འཛེགས་ས་ཨིན་མས་སྨོ། ད་འདི་ཟེར་ད་ཨ་ནི་བཟུམ་སྦེ་ལྕགས་ཐག་འདི་གི་བར་ན་ཡོབ་བཏགས་དགོ་མི་འདི་ཏེ་འགྲོ་བ་རིགས་དྲུག་གི་སེམས་ཅན་འདི་ཚུ་དག་པའི་ཞིང་ཁམས་ལུ་འདྲེན་པའི་གི་མདའ་མཚོན་ཨིན་ཟེར་སླབ་མས། དམིགས་བསལ་སྦེ་ད་ལྟོ་ཧོར་གྱི་རྒྱལ་ཁམས་ནང་གི་མི་འདི་ཚུ་ད་ལྟོ་ཚུན་ཚོད་ནང་འཁོད་ལུ་བློ་སེམས་ཆོས་ལུ་མེད་པར་དེ་ལས་ཏེ་བདུད་ཀྱི་སེམས་སྦེ་སྡོད་མི་འདི་ད་ཨ་ནི་ལས་ཕར་འདྲེན་ཞིནམ་ལས་ཏེ་ཡར་ཐར་པའི་ལུ་གོ་འཕང་ལུ་བཀོད་ནི་གི་ དེ་ལས་ཏེ་རྟགས་དང་མཚན་མ་ལུ་སྦེ་ཨ་ནི་སྦེ་བཙུགསཔ་ཨིན་ཟེར་སླབ་མས། ད་གསེར་ཕྲུག་ཏེ་གསེར་ཏོག་འདི་གིས་དེ་ལས་ཏེ་ཕོ་བྲང་ནང་ལུ་ཏེ་བཞུགས་ཁང་ནང་ལུ་ཏེ་ལྷ་དང་ལྷ་མོའི་གི་ཕོ་བྲང་འདི་ཚུ་ཨ་ནི་སྦེ་གནས་བཅགས། ལྷ་དང་ལྷ་མོའི་གི་ད་བདུད་དང་མུ་སྟེགས་འདི་ཚུ་གཏན་ལ་ཕབ། ད་ཨ་ནི་སྦེ་བཞུགས་པའི་རྟེན་འབྲེལ་ཨིན་ཟེར་སླབ་མས་ལགས། ད་འདི་ནང་ལུ་ཏེ་གསེར་ཏོག་གི་ཚེ་བུམ་གྱི་ནང་ན་ལུ་དེ་ལས་ཏེ་འཇིགས་པ་མེད་པའི་བཅུད་དང་ལྡན་པའི་གི་ཐོག་ལས་སྦེ་ཏེ་ཡི་དམ་ལྷ་ཡི་རྟེན་མཁར་ད་ཨ་ནི་ནང་ལུ་བཞུགས་སུ་གསོལ། དེ་ལས་ཏེ་ཆོས་དང་མཐུན་པའི་གི་བུ་ཡིས་དེ་ལུ་སྡོང་གྲོགས་མཛོད་ཅིག་ཟེར་སྨོན་ལམ་འདི་ཚུ་བཏབ་ཨིན་པས་ལགས། ད་དྲིལ་བུ་སྟོང་ཉིད་རང་གཟུགས་ལ་ཟེར་ཏེ་གསེར་ཏོག་ཁ་གི་ཏེ་བཤད་པ་ཨིན་པས། གསེར་ཏོག་འདི་ཁ་ལུ་ཏེ་ཡར་ཕོ་བྲང་དེ་ལས་ཏེ་ཚེ་བུམ་དེ་ལས་ཏེ་དྲིལ་གཟུགས་ཟེར་ཏེ་གསེར་ཏོག་ཁ་ལུ་ལེ་ཤ་འདུག་པ་སྨོ་ལགས། ཁྱད་ཆོས་མ་འདྲཝ། ཨ་ནི་ཚུ་དྲིལ་གཟུགས་སྟོང་ཉིད་རང་གཟུགས་འདི་ལུ་ཏེ་མ་དང་མཁའ་འགྲོའི་གི་རྟེན་ཨིན་ཟེར་སླབ་མས། ད་དེ་ནང་ལུ་དེ་ལས་ཏེ་དེ་གི་རྟེན་འབྲེལ་གྱི་སྦེ་འབད་ཞིནམ་ཧོར་གྱི་བདུད་ཀྱི་རྒྱལ་ཁབ་འདི་དེ་ལས་ཏེ་སྟོང་པ་སྦེ་འགྱུར་ནི་གི་དེ་ལས་ཏེ་རྟེན་འབྲེལ་འགྲིགཔ་ཨིན་ཟེར་མས། རིན་ཆེན་འབར་བ་ཤོ་གེ་ལ། ཆོས་སྐྱོང་སྡེ་བརྒྱད་འཁོར་ལ་འཁོར་ས་མཛོད་ཟེར། ད་གསེར་ཏོག་གི་མར་ལས་ཕར་གྱི་རིན་ཆེན་འབར་བ་གཤོགཔ་ཕར་རྒྱས་ཏེ་གི་སྦེ་ཏེ་གསེར་ཏོག་འདི་ཁ་ལུ་ཏེ་རང་གི་རིག་རྩལ་དང་ལག་རྩལ་དང་འཁྲིལ་ཏེ་གི་སྦེ་ག་ནི་སྦེ་བརྡུང་ཐབས་མི་ཆོག་པ་ཏེ་སྨོ་ཤིག་ལགས། གསེར་ཏོག་འདི་ཚུ་ཁོ་ར་གི་ཕར་གྱི་ཐོབ་ཐང་ཡོད། དེ་ནང་ལུ་ཏེ་ག་ཅི་དགོཔ་ཨིན་ན་ག་ཅི་ཨིན་ན་གུ་ཅི་ཨིན་ན་ཏེ་ད་རེས་ནངས་པ་ཏེ་བརྡུང་ཤེས་པ་ཅིན་མི་ཡོད་ཚད་ཅིག་པ་གིས་གསེར་ཏོག་བརྡུང་དོ་མས། གསེར་ཏོག་ཡོད་ཚད་ཅིག་པ་གིས་བརྡུང་ནི་མེན་མས་པ་ཅིན་གསེར་ཏོག་བརྡུང་མི་མི་དེ་མི་ར་འབད་ས་ཅིག་རུང་ལེགས་ཤོམ། དེ་ལས་དེ་བཟུམ་སྦེ་གསེར་ཏོག་གི་སྐོར་ལས་ཨ་ནི་ཨ་ནི་ཨིན་ཟེར་ཏེ་གསེར་ཏོག་དེ་གི་མིང་ཨ་ནི་འདི་ལུ་དེ་ལས་ཏེ་མདོར་བསྡུ་བ་ཅིན་དེ་ལས་ཏེ་གསེར་ཏོག་འདི་ལུ་ལྷ་དང་བླ་མའི་གི་ཕོ་བྲང་དེ་ལས་དེ་གི་འོག་ལུ་མར་ཚེ་བུམ་ཟེར། དེ་ལས་དེ་བཟུམ་སྦེ་དེ་ལས་ཏེ་དྲིལ་གཟུགས་ཟེར། ད་ཨ་ནི་བཟུམ་སྦེ་དེ་བཟུམ་སྦེ་རིན་ཆེན་འབར་བ་ཤོ་གེ་ཟེར། ད་ཨ་ནི་བཟུམ་སྦེ་རེ་རེ་བཞིན་དུ་གི་ཁུངས་དེ་ལས་རེ་རེ་བཞིན་དུ་གི་བདག་འཛིན་ཨ་ནི་ཨ་ནི་ཨིན་ཟེར་ཏེ་ཤེས་དགོ་པས། ད་ཨ་ནི་སྦེ་ཤེས་པ་ཅིན་གསེར་ཏོག་བརྡུང་མི་འདི་གིས་ཨ་ནི་ཨ་ནི་ཨིན་ཟེར་དང་པ་ར་ཕར་གྱི་གསེར་ཏོག་འདི་ལུ་བཟོ་ལམ་ག་ཅི་དང་ག་ཅི་ཡོདཔ་ཨིན་ན་ཟེར་དེ་གི་མིང་འདི་ད་ཨ་ནི་ལུ་ཨ་ནི་ཨ་ནི་ཨ་ནི་ཨིན་ཟེར་མར་ཤེསཔ་སྦེ། དེ་ལས་འདི་གི་ཤུལ་བདའ་སྟེ་གི་སྦེ་གསེར་ཏོག་འདི་ལུ་བཟོ་ལྟ་ཨ་ནི་སྦེ་འོང་མི་འདི་ཨ་ནི་གི་བརྡ་མཚོན་ཨིན་ཟེར་ཨ་ནི་སྦེ་ཤེས་མི་ཅིག་གིས་བརྡུང་པ་ཅིན་གསེར་ཏོག་འདི་ལུ་ཕན། གསེར་ཏོག་འདི་གི་ཁྱད་ཆོས་འདི་གིས་སྦེ་ཏེ་དེ་ལས་ཏེ་རྒྱལ་ཁབ་ལུ་ཞི་བདེ་ཏེ་དགའ་སྐྱིད་དཔལ་འབྱོར་ཡར་རྒྱས་འགྱོ་ནི་མས་པ། ཏེ་འདི་མེན་པར་ཚོང་འབྲེལ་རྐྱངམ་ཅིག་གི་མནོ་བསམ་དེ་ལས་ཡར་མགུ་ཏོ་ཁར་བཀལཝ་ད་ལུ་རྒྱན་ཆ་བཟུམ་ཅིག་གི་མནོ་བསམ་བཏང་ག་ཅི་ཨིན་ན་ར་མ་ཤེས་པར་ཏེ་བརྡུང་པ་ཅིན་དེ་ཙམ་གྱི་ཕན་ཡོན་འདི་མི་ཐོན་ཟེར་སླབ་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་སྦེ་ཤོ་གེ་ལ་ཆོས་སྐྱོང་སྡེ་བརྒྱད་འཁོར་གྱི་དེ་ལས་ཏེ་རྟེན་ཨིན་ཟེར་མས། ད་ལོག་རྟོག་ལོག་པར་རྟོག་པའི་གི་དེ་ལས་ཏེ་སྡེ་བརྒྱད་འདི་ཚུ་དེ་ལས་དམྱལ་བ་ལས་མར་གནོན་ནི་གི་དེ་ལས་ཏེ་རྟེན་འབྲེལ་ཨིན་ཟེར་སླབ་མས། ད་དེ་ལས་གསེར་ཏོག་ཁ་ལུ་གསེར་ལྡན་འཁོར་བ་དགུ་འབུམ་ལུ་ད་ཨ་ནི་གསེར་ཏོག་གི་ཨ་ནི་ནང་ལུ་དེ་ལས་ཏེ་དེ་ནང་ལུ་ད་སྤྱིར་བཏང་གི་ད་ལྟོ་ཁོང་གི་ཏེ་དགྲ་ལྷ་རུང་ཁོང་རའི་གི་འཁོར་སའི་གི་རྟེན་ཨིན་ཟེར་མས། ཨ་གར་ལྷ་གར་གནས་མལ་ཆོས་ཟེར་དེ་གི་རྟེན་འབྲེལ་གྱིས་སྦེ་དེ་ལས་ཏེ་བདུད་ཀྱི་འདི་ཚུ་མགོ་འདི་ཚུ་མར་མནན། གནམ་ལྕགས་ཀྱི་ཐོ་བ་གིས་སྦེ་དེ་ལས་བདུད་ཀྱི་མགུ་ཏོ་འདི་ཚུ་བརྡུང་ནི་གི་དེ་ལས་ཏེ་རྟེན་འབྲེལ་འགྲིགཔ་ཨིན་ཟེར་ཨིན་པས་ལགས། ད་དེ་ལས་ཏེ་བདུད་ཀྱི་དོན་ཧིང་འདི་ཚུ་བཏོན། དེ་ལས་ཏེ་རྐངམ་བཅུག། དེ་ལས་བདུད་ཀྱི་དབུ་འདི་ཚུ་ཚུར་བཅུས་སྦེ་ཚུར་ལེན། ད་ཨ་ནི་སྦེ་འབད་ནི་གི་རྟེན་འབྲེལ་ལུ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་དེ་ལས་ཏེ་དགྲ་ལྷ་དང་བཅས་པ་འཁོར་སའི་གི་ཏེ་འདི་ཚུ་ག་ར་ཨ་ནི་ནང་ལུ་བཞུགས་སུ་གསོལ་ཟེར་གསོལཝ་བཏབ་ཨིན་པས། ད་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་འབད་ཞིནམ་ང་བཅས་ལྷ་གོང་མ་དཀར་པོ་ལྷ་འདི་ཚུ་གིས་ཏེ་རྒྱལ་ཁ་ཐོབ་ཨིན་ཟེར། ད་རྒྱལ་ཁ་ཐོབ་ཨིན་ཟེར་མི་གི་རྟགས་མཚན་ལུ་ད་བདུད་ཀྱི་ཕོ་བྲང་གི་མགུ་ཏོ་ཁ་ལུ་དེ་ལས་ཏེ་ཆོས་ཀྱི་གསེར་ཏོག་འདི་ད་ཨ་ནི་སྦེ་བཙུགས་ནི་ཨིན་ཟེར། ད་ཨ་ནི་སྦེ་གླུ་འདི་བཏང་ཚརཝ་དང་གཅིག་ཁར་ལུ་ད་དེ་ལས་ཏེ་ལཱ་འབད་མི་འདི་ཚུ་གིས་གསེར་ཏོག་འདི་ཧ་ལམ་དེ་ལས་གྲུབ་སོ་ལོ་ཟེར་ཨིན་པས་ལགས། ད་དེ་ལས་ཏེ་གསེར་ཏོག་འདི་གྲུབ་དང་དུས་མཉམ་དུ་ད་ཀྲིག་ཀྲི་དེ་ལས་ཏེ་ཨ་ནི་ཁོང་གི་དེ་ལས་ཏེ་ལྕགས་ཁང་དེ་ལས་ཏེ་མགར་ཡུལ་གྱི་གདུང་ཚང་ལྕགས་གདུང་སའི་གསེར་ཏོག་གདུང་སའི་གི་ནང་ན་ལུ་ཉིམ་ཀྲིག་ཀྲི་སྦེ་ཕོགཔ་དུས་མཉམ་ཨིན་པས་ཟེར་ཨིན་པས། ད་དེ་ལས་ཏེ་གསེར་ཏོག་འདི་ཚུ་དེ་ལས་ཏེ་གདུང་མི་ཚུ་གཅིག་ཁར་བསྡམས། དེ་ལས་ཏེ་ག་ར་གཅིག་ཁར་སྒྲིལ་ཏེ་གི་སྦེ་འབད་ཞིནམ་དེ་ལས་ཏེ་རྫས་འདི་ཚུ་བསྡམས་སྦེ་འབད་ཞིནམ་ད་དེ་ལས་ཏེ་ཉིནམ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ད་ཨ་ནི་གི་བདུད་ཀྱི་ཁོ་རའི་གི་ལུགས་སྲོལ་གྱི་གསེར་ཏོག་ཨིན་ཟེར་སླབ་མས། ཏོག་ཨིན་ཟེར་མས། ཨ་ནི་གུར་དཀར་རྒྱལ་པོའི་གི་ཕོ་བྲང་གི་མགུ་ཏོ་ཁ་ལུ་ད་ཨ་ནི་འདི་དགུ་བརྩེགས་སྦེ་དེ་ལས་ཏེ་གསེར་ཏོག་དགུ་བརྩེགས་སྦེ་ཏེ་ད་རེས་ནངས་པ་ཨ་ནི་ང་བཅས་ར་གི་གསེར་ཏོག་གདུང་མི་འདི་ཚུ་གིས་འདི་འབད་རུང་ར་གསེར་ཏོག་དགོ་པས་ཟེར་ཕར་ལས་དཔེ་ལྟ་ཚུར་ལས་དཔེ་ལྟ་སྦེ་ཕར་གྱི་འདི་བྱ་ཡི་ཟེར་ཨ་ཕི་ཅོག་ར་གཅིགཔ་ཅིག་ཟེར་མེན་མས། རང་ལྟ་བུ་ན་བུ་ར་གསེར་ཏོག་གི་ལཱ་འབད་གསེར་ཏོག་གདུང་སྡོད་དགོ་མི་མི་འདི་ཚུ་གིས་ ད་ཨ་ནི་རུང་ཨ་ནི་ཚུ་གི་སྐོར་ལས་ཤེས་མི་འདི་ཚུ་གི་སྐུ་མདུན་བཅར་ཞིནམ་ལས་ད་ཨ་ནི་ག་ཅི་ཟེར་མི་འདི་སྨོ། ཨ་ནི་གི་འདི་ག་ཅི་ཟེར་མི་འདི་སྨོ་ཟེར་མིང་འདི་ཚུ་དྲིས། དེ་ལས་དེ་གི་ཁུངས་འདི་ཚུ་ད་ཅི་ཡར་ལས་ཐོན་དོ་བཟུམ་སྦེ་ཏེ་བརྡུང་དགོ་ནི་མེད་པར་དང་པ་ར་སྤྱིར་བཏང་གི་ཏེ་གསེར་ཏོག་གི་རྟེན་འབྲེལ་གྱི་སྦེ་ཏེ་གི་སོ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 ་སྦེ་འདུག་པ། དེ་ལས་བདུད་ཀྱི་ལུགས་ལྷ་ཡི་ལུགས་ཟེར་ཨ་ནི་བཟུམ་སྦེ་ག་དེམ་ཅིག་སྦེ་འཇའ་ཆི་ཆི་འདུག་ཟེར། བདུད་ཀྱི་ལུགས་ཚུད་པ་ཅིན་ཏེ་བདུད་ཁ་བཏང་ནི་གི་ལྟས་ངན། དེ་ལས་ཏེ་ལྷ་ཡི་ལུགས་ཚུད་པ་ཅིན་ཏེ་ལྷ་ཁ་བཏང་ལྷ་བཏང་ནི་ཨིན་མས། ཏེ་དེ་ཚུ་དར་བ་ཅིན་དེ་ལས་ཏེ་རྒྱལ་ཁམས་འདི་ལུ་ཞི་བདེ་འབྱུང་ནི་ཨིན་མས། དཀར་ཕྱོགས་ལ་དགའ་བའི་ལྷ་དེ་ཚུ་དབུ་འཕང་ཡར་གོང་དུ་མཐོ་བ་ཅིན་དེ་ལས་ཏེ་མངའ་ཐང་དར་ཞིང་རྒྱས་ནི་ཨིན་པས། དེ་ལས་ཏེ་ནག་ཕྱོགས་བདུད་ཀྱི་རིགས་དེ་ཚུ་ཁ་བཏང་བ་ཅིན་དེ་ལས་ཏེ་འཇིག་རྟེན་ནང་ལུ་ནད་ཡམས་མུ་གེ་ད་ཨ་ནི་སྦེ་དེ་ལས་ཏེ་གཏམ་པ་འདི་ལེ་ཤ་ཐོན་ནི་ཨིན་པས། ད་ཧེ་མ་ཧོར་གྱི་གསེར་ཏོག་འདི་ཨ་ནི་སྦེ་ཡོད་པས་ཟེར་སླབ་མས། དེ་ལས་ཏེ་བདུད་ཀྱི་ལུགས་སྲོལ་སྦེ་དེ་ལས་ཏེ་རྔ་སྒྲ་བདུན་བརྩེགས་ཟེར། ད་ཨ་ནི་ཁར་ལུ་དེ་ལས་ཏེ་རྔ་བཟུམ་སྦེ་ལས་ཏེ་དེ་སྦེ་ཏེ་བདུན་བརྩེགས། དེ་གི་ཁར་ལུ་དེ་ལས་ཏེ་རུང་བདུད་ཀྱི་ཁོ་རའི་གི་གཞི་གླིང་ཟེར་འདུག། ཨ་ནི་གཅིག་བཀལ་བ་ད་ལུ་བརྒྱད། དེ་ལས་དེ་གི་ཁར་ལུ་དེ་ལས་ཏེ་འདྲོག་སི་སི་སྦེ་དེ་ལས་ཏེ་ཕོ་བྲང་གི་མགུ་ཏོ་ཁར་ལུ་དེ་ལས་ཏེ་རལ་གྲི་གཉིས་ཏེ་ཁ་ཡར་དང་ཧོང་སྦེ་ད་ཨ་ནི་སྦེ་ཡོད་ཟེར་ཨིན་པས་ལགས། རལ་གྲི་གཉིས་ཡར་དང་ཧོང་ཞིནམ་ལས་ད་ཨ་ནི་འབདཝ་ད་ལུ་གསེར་ཏོག་འདི་དགུ་བརྩེགས་སྦེ་ད་ཨ་ནི་སྦེ་ཡོདཔ་ཨིན་ཟེར་ཨིན་པས་ལགས། ད་ཨ་ནི་འདི་ཏེ་ཧེ་མ་སྤོ་བཀོ་དོ་སྨོ་ལགས། ཏེ་གེ་སར་རྒྱལ་པོ་གིས་ཆང་དང་གནང་སྟེ་གི་སྦེ་ཏེ་དོན་ཆ་ར་ཨ་ནི་གསེར་ཏོག་ཅིག་ཆོས་ཀྱི་བསྟན་པ་དར་དཀར་ཕྱོགས་ལ་དགའ་བའི་ལྷ་འདི་ཚུ་དབུ་འཕང་བསྟོད་ནི་གི་དོན་དག་ལུ་དེ་ལས་ཨ་ནི་གསེར་ཏོག་ཅིག་ཆོས་ཀྱི་གསེར་ཏོག་ཅིག་བཙུགས་དགོ་ནི་འདི་གིས་ཏེ་ཡར་གྱི་འདི་སྤོ་མ་བཀོ་བ་ཅིན་ཏེ་གསེར་ཏོག་བཙུགས་ནི་གི་དེ་ལས་ཏེ་ལམ་ར་མི་ཐོན་མས་སྨོ་ཤིག། ད་ཨ་ནི་འདི་ཧེ་མ་གླིང་གི་དཔའ་བརྟུལ་འདི་ཚུ་གིས་ཁོང་གི་དབུ་འཕང་མར་སྨད་ནི་གི་དོན་དག་ལུ་དེ་ལས་ཁོང་གི་གསེར་ཏོག་འདི་ལུ་གནོདཔ་བཀལ་བཞགཔ་ཨིན་པས། ད་དེ་འབད་ནི་འདི་གིས་ད་ང་བཅས་ར་གི་ལྷ་ཁང་དགོན་སྡེ་འབད་རུང་རྩ་ཆེན་འདི་ཚུ་ནང་ལུ་ད་ཨ་ནི་གསེར་ཏོག་འདི་ལུ་མར་ཉམས་མ་བཅུག་པར་གསེར་ཏོག་འདི་ལུ་ཁྲེ་ཁྲེ་ར་ཉམས་བཅུག་སྦེ་ཁྲེ་ཁྲེ་ར་དེ་ལས་ཏེ་ཞིག་གསོ་སྦེ་གསེར་བཏང་འབད་དགོ་མི་འདི་དེ་ལས་ནང་གཟུངས་འདི་ཚུ་ལེགས་ཤོམ་སྦེ་བཙུགས་དགོ་མི་འདི་དེ་གི་ཐབས་རྟེན་འབྲེལ་ལས་བརྟེན་ཞིནམ་ལས་དེ་ལས་ཏེ་དཀར་ཕྱོགས་ལ་དགའ་བའི་ལྷ་འདི་ཚུ་དབུ་འཕང་བསྟོད། དཀར་ཕྱོགས་ལ་དགའ་བའི་ལྷ་འདི་ཚུ་དབུ་འཕང་ཡར་བསྟོད་པའི་སྒང་ལས་ང་བཅས་ར་གི་རྒྱལ་ཁམས་ནང་གི་གོངམ་ཡར་མངའ་བདག་རིན་པོ་ཆེ་འདི་ཚུ་གི་དབུ་འཕང་མངའ་ཐང་འདི་ཚུ་དགུང་ལས་ཡར། ཏེ་འདི་ཚུ་མངའ་ཐང་དགུང་ལས་ཡར་དབུ་འཕང་དགུང་ལུ་བསྟོད་པའི་སྒང་ལས་དེ་གི་ཐུགས་རྗེ་བྱིན་ང་བཅས་ཀྱི་འབངས་མི་སེར་དང་རྒྱལ་ཁབ་འདི་ཚུ་ལུ་འཇུག་པའི་སྒང་ལས་དེ་ལས་རྒྱལ་ཁམས་ནང་ལུ་ཞི་བདེ། དེ་ལས་ལོ་ཕྱུགས་རྟག་ཏུ་ལེགས། ཆར་ཆུ་དུས་སུ་འབབ། མི་ནད་ཕྱུགས་ནད་འདི་ཚུ་རྒྱུན་ཆད། དེ་ལས་ཨ་ནི་སྦེ་འོང་ནི་ཨིན་པས། ད་ཨ་ནི་སྦེ་མེན་པར་གསེར་ཏོག་འདི་ཚར་གཅིག་ཡར་རུང་ཧེ་མ་ཁུངས་ཡོད་མི་ཚུ་གིས་བཀལ་བཞག། དེ་ནང་ལུ་ཉམས་གསོ་ཟེར་འབད་ནི་མེད། གསེར་ཟེར་བཏང་ནི་མེད། བཅོ་ཁ་ཟེར་རྐྱབ་ནི་མེད་པས། ཏེ་དོ་རུང་ཤེསཔ་མཐོངམ་རུང་ཆོས་དང་མཐུན་པ་སྦེ་དེ་ལས་ཏེ་གསེར་ཏོག་འདི་བཅོ་ཁ་རྐྱབ་དགོ་པས་ཟེར་གསེར་གསརཔ་བཏང་དགོ་པས་ཟེར་འབད་བ་ཅིན་དེ་ལས་ཏེ་རྒྱལ་ཁབ་ཀྱི་སྲིད་བྱུས་ཨིན། རྒྱལ་ཁབ་ཀྱི་ཁྲིམས་ཨིན། ཏེ་གསེར་ཏོག་འདི་དང་ཕུ་ག་ཨིནམ་བཟུམ་སྦེ་ར་ནཱ་བཏང་ད་སྦེ་རོགས་སྦེ་ར་བཞག་དགོ་ཟེར་ཨ་ནི་སླབ་པ་ཅིན་ལྟས་ངན་ཟེར་སླབ་མས་ལགས། ཨ་ནི་སྦེ་སླབ་མི་གི་མི་དེ་ལྟས་ངན་སེམས་ཁ་ལུ་བདུད་ཞུགས་པའི་གི་རྟགས་ཨིན་ཟེར་ཨིན་པས་ལགས། ཁུངས་མ་གོ་བར་སྦེ་ལམ་ལུགས་སྲོལ་ཟེར་སྔར་སྲོལ་ཟེར་སླབ་བཞག་པས། ཏེ་སྔར་སྲོལ་གྱི་ག་ཨིནམ་སྦེ་བཞག་དགོ་མི་ཅིག་དང་བཅོ་ཁ་རྐྱབ་ཅི་རྐྱབ་ཅི་སྦེ་བདའ་དགོ་མི་ཅིག་ཡོད་ཟེར་སླབ་མས། དཔེར་ན་ཨ་ནི་གསེར་ཏོག་འདི་བཟུམ་ཅིག་འབད་ཟེར་ཅི་རུང་ར་གནག་དུང་དུ་སྦེ་བཞག་ནི་མེད་ཟེར་སླབ་མས་ལགས། ར་ཀ་ར་ཀོ་སྦེ་བཞག་ནི་གི་དེ་མེད་ཟེར་མས་ལགས། གསེར་ཏོག་ཡར་ལྷ་ཁང་གི་མགུ་ཏོ་ཁར་བཙུགས་དགོ་མི་འདི་དང་གསེར་ཏོག་འདི་རྒྱལ་པོའི་གི་ཕོ་བྲང་ཁར་བཀལ་དགོ་མི་གི་ཁུངས་འདི་ར་ག་ཅི་སྨོ་ཟེར་ཨ་ནི་ཧ་མ་གོ་བའི་རྟགས་ཨིན་ཟེར་སླབ་མས། རྒྱལ་པོའི་གི་ཕོ་བྲང་གི་མགུ་ཏོ་ཁ་ལུ་གསེར་ཏོག་ག་ཅི་སྦེ་བཀལ་དགོཔ་སྨོ། འཇའ་ཆི་ཆི་སྦེ་མཐོང་ནི་གི་དོན་དག་ལུ་མེན་ཟེར་སླབ་མས། ལྷ་ཁང་དགོན་སྡེ་གི་མགུ་ཏོ་ཁ་ལུ་དེ་ལས་ཐོག་ཁ་ལུ་གསེར་ཏོག་ག་ཅི་སྦེ་བཀལ་དགོཔ་སྨོ། འཇའ་ཆི་ཆི་སྦེ་མཐོང་ནི་གི་དོན་དག་ལུ་མེན་ཟེར་སླབ་མས། ཏེ་འདི་ཁ་ལུ་དེ་ལས་ཏེ་དོ་རུང་གསེར་ཏོག་འདི་གི་ནང་ན་ལུ་དེ་ལས་ཏེ་གཟུངས་འདི་ཚུ་ག་ཅི་བཟུམ་ཅིག་ཕུལ་དགོཔ་ཨིན་ན་ག་གིས་མཁྱེན་མས། དེ་ལས་གསེར་ཏོག་འདི་མི་ཡོད་ཚད་ཅིག་གིས་ཕུལ་མི་བཏུབ་ཟེར་བཀལ་མི་བཏུབ་ཟེར། དེ་ལས་དེ་གཟའ་སྐར་རྟེན་འབྲེལ་འདི་དེ་གིས་སྦེ་ག་ཅི་སྦེ་བཀལ་དགོཔ་སྨོ། ཨ་ནི་འདི་ཚུ་ཁུངས་འདི་ཚུ་ཤེས་ཞིནམ་ལས་ད་དེ་ལས་ཏེ་དེ་ནང་གི་བཀལ་དགོ་དེ་ཏེ་དེ་སྦེ་བཀལ་དགོ་པའི་ནི་འདི་གིས་ལོག་སྟེ་གི་སྦེ་དུས་ཚོད་དུས་ཚོད་ནང་ལུ་ཨིན་ཅི་མིན་ཅི་ར་དེ་ལས་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཟེར་མི་འདི་མ་འབད་བ་ཅིན་ཏེ་དེ་གི་རྟེན་འབྲེལ་གྱིས་སྦེ་འབད་ཞིནམ་ལས་གསེར་ཏོག་འདི་ཉམས། དེ་གི་རྐྱེན་གྱིས་སྦེ་འབད་ཞིནམ་དེ་ལས་རྒྱལ་ཁབ་ནང་ལུ་གི་གོངམ་དཔོན་འདི་ཚུ་གི་དབུ་འཕང་འདི་ཚུ་མར་མེད། དེ་ལས་ཏེ་མར་ཉམས་འགྱོ། དེ་མར་ཉམས་འགྱོ་བའི་སྒང་ལས་ཏེ་རྒྱལ་ཁབ་སྐྱོང་ནི་དཀར་ཕྱོགས་སྐྱོང་ནི་གི་ལྷ་ཀླུ་གཞི་བདག་འདི་ཚུ་གི་མཐུ་འདི་ཚུ་མར་ཉམས་པའི་སྒང་ལས་དེ་ལས་ཏེ་ཕོ་བྲང་གི་མགུ་ཏོ་ཁ་གི་གསེར་ཏོག་ཉམས་དོ་བཟུམ་སྦེ་ཏེ་རྒྱལ་ཁབ་འདི་ནང་གི་རྒྱལཔོ་གོངམ་རང་གི་དབང་ཐང་རླུང་རྟ་དེ་ལས་ཏེ་རང་གི་དབུ་འཕང་འདི་ཚུ་མར་ཉམས། འདི་ཚུ་མར་ཉམས་པའི་སྒང་ལས་དེ་ལས་ཏེ་རྒྱལ་ཁབ་འདི་ནང་ལུ་དེ་ལས་ཏེ་བཀྲ་མ་ཤིསཔ་ནད་ཡམས་མུ་གེ་དམག་འཁྲུག་ད་ཨ་ནི་འདི་ཚུ་ཐོནམ་ཨིན་ཟེར་མི་འདི་ང་བཅས་མི་གི་སེམས་ཁར་མ་བཞག་པ་ཅིན་དེ་ལས་ཏེ་ད་རེས་ནངས་པ་ག་དེ་སྦེ་ཨིན་ན་ཡང་མི་ཤེས་པས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་གི་ཏེ་ཕར་བརྒྱུད་ཞིནམ་ད་དེ་ལས་ཏེ་རྒྱལ་ཁབ་ཀྱི་ཞི་བདེ་གོངམ་གི་དབུ་འཕང་ ཡར་བཏོན་ནི་གི་དོན་དག་ལུ་ད་ཨ་ནི་གསེར་གྱི་ཏོག་འདི་ཆོས་སངས་རྒྱས་ཀྱི་བསྟན་པ་དར་ཞིང་རྒྱས། དེ་ལས་ཏེ་དཀར་ཕྱོགས་སྐྱོང་བའི་དབུ་འཕང་འདི་ཚུ་ཡར་བཏོན་ནི་གི་དོན་དག་ལས་ད་ཁོང་གིས་གསེར་ཏོག་འདི་ཚུ་ཆ་ཚང་སྦེ་བསྡམས། དེ་ལས་ཏེ་རྫས་འདི་ཚུ་བསྡམས་ཏེ་གི་སྦེ་འབད་ཞིནམ་ད་ཨ་ནི་སྦེ་ལཱ་འབདཝ་ད་ལུ་གནམ་མེད་ས་མེད་ཚབ་ཚ་རི་རི་དང་ག་ག་ར་འདྲཝ་སྦེ་ཁོང་ཆ་ཁྱབ། དེ་ལས་ཏེ་ལཱ་འབད་མི་འདི་ཚུ་ཁོ་བ་ང་དྲག་ཟེར། ཁོ་འདི་བ་ངེ་འདི་ཧེ་མ་ཐོན་དགོ་ཟེར། ཁོ་འདི་བ་ངེ་འདི་ཤུལ་ད་ཐོན་དགོ་ཟེར་སླབ་ནི་བཟུམ་སྦེ་གཅིག་གིས་གཅིག་ལུ་གནམ་མེད་ས་མེད་འགྲན་བསྡུར་འབདཝ་ད་འབད་དེ་གི་སྦེ་ལཱ་འབདཝ་ད་ལུ་མགར་ཆོས་དར་རྒྱལཔོ་འདི་ཁོ་ག་ཡང་མེད་པའི་ཁོ་ར་རྐྱངམ་ཅིག་ཡར་ལས་མར་བལྟ་སྡོད་དོ་ནི། ཁོ་རའི་ཁ་ལས་བའོ་ཟེར་ཨའོ་ཟེར་གནམ་མེད་ས་མེད་ཡ་མཚན་ཆེ་སྨ་རེ་ཟེར་མི་གི་དེ་ལས་གཏམ་ཐོན་ཡར་སོ་ཡི་ཟེར་མས། ཁོ་ཁ་ལས་གསེར་ཏོག་འདི་གི་བཟོ་བཟོ་ར་ལེགས་པས་ཟེར། སྐྱོན་སྐྱོན་ར་བྱ་ཡི་ཟེར། དེ་ལས་དེ་བཟུམ་མའི་ཁུངས་ཁུངས་ར་དེ་གནམ་མེད་ས་མེད་དག་ཆ་ཨིན་པས་ཟེར། ཁོ་ར་ཧ་ལས་ཡིད་ཆེས་ཏེ་གི་སྦེ་ཁ་ལས་སེམས་ཁར་མནོ་བསམ་བཏང་དོ་བཟུམ་སྦེ་ཁ་ལས་བློ་འདི་ཏེ་ཨ་ནི་སྦེ་ཐོན་འགྱོ་དོ་ད་ལུ་ད་དེ་ལས་ཏེ་ཐང་རྙེད་ཀྱིས་མར་ལས་ཡར་བལྟ་སྟེ་གི་སྦེ་དེ་ལས་ཏེ་ཁོ་རའི་གི་ཏེ་མགར་ཆོས་དར་རྒྱལ་པོ་གིས་དེ་ལས་འགྱིམ་སྟེ་གི་སྦེ་དེ་ལས་ཏེ་ཡར་ལས་མར་ལས་ཡར་ཞུ་ཡི་ཟེར་མས། ད་མགར་ཆོས་དར་རྒྱལ་པོ་ཟེར། ད་ངེ་གི་གསེར་ཏོག་བསྡུ་མི་གི་ལས་མི་འདི་ཚུ་ད་འགྱོ་ནི་གི་དུས་ཚོད་ཁར་ལུ་ལྷོདཔ་ཨིན། ཏེ་ཁོང་ཆ་ཁྱབ་ལུ་ད་དྲང་ནི་བཅའ་ནི་ཏེ་ང་བཅས་བཟུམ་ཅིག་འབད་བ་ཅིན་གླ་ད་གླ་སྤྲོད་ནི་བཟུམ་དེ་ལས་འདི་ར་བཟུམ་སྦེ་ཁོང་ཆ་ཁྱབ་ལུ་གླ་ལུ་རེ་ཞིག་རྐྱབ་འབད་མི་ཅིག་མེན། ཨིན་རུང་ཏེ་ལཱ་འབད་དེ་འབད་ཡི་གི་དེ་ལས་ཏེ་དེ་གི་རིན་བཟུམ་ཅིག་སྦེ་ཟ་ནི་འཐུང་ནི་འདི་ག་དེ་འབད་རུང་སྤྲོད་པའི་སྲོལ་ཡོད། ད་རིས་ང་བཅས་རའི་གི་ཕ་བུ་གཉིས་ཀྱི་ལཱ་འདི་ཁོང་ཆ་ཁྱབ་ཀྱིས་རྩ་འགེངས་ཧུམ་ཆ་དེ་ལས་སྤུས་ཚད་དེ་ལས་དེ་དང་བསྟུན་ཏེ་སྦེ་ཁུངས་དག་དྲགས་སྦེ་གནམ་མེད་ས་མེད་མ་བཏུབ་བཏུབ་སྦེ་འབད་ཡི། ད་ང་བཅས་ཆ་ཁྱབ་ཀྱིས་ཁོང་ལུ་དེ་ལས་ཏེ་བློ་ཁ་ཚིམ་སྦེ་ར་བཞེས་ནི་བཅའ་ནི་ཟ་ནི་འཐུང་ནི་འདི་ཚུ་མ་བཏུབ་བཏུབ་སྦེ་བྱིན་དགོ་པས་ཟེར་ཐང་རྙེད་ཀྱིས་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཕ་ཏེ་མགར་ཆོས་དར་རྒྱལ་པོ་འདི་གིས་སླབ་ཡི་ཟེར་མས། ཨ་ལོ་ཨ་ལོ། ད་ག་ཅི་དགོ་རུང་ཁྱོད་ར་གིས་བལྟ་ཞིན་ན་སྦེ་བྱིན་ད་སྨ་རེ་ཟེར། རོགས་ཁོང་ཆ་ཁྱབ་ཀྱི་ལཱ་འདི་གནམ་མེད་ས་མེད་ཨིན་ནི་ཐིང་ནི་སྤུས་ཚད་ཅན་མགྱོགས་པ་ལུ་ཞུན་དག་ཡོད་པ་ལུ་དེ་ལས་ཁུངས་ཡོད་པ་ལུ་སྦེ་ང་བལྟ་སྡོདཔ་ད་འདི་ཚར་ཚར་སི་ཟེར། དེ་ར་མ་ཚད་ཁོང་ཆ་ཁྱབ་ཀྱིས་ཅིག་ལཱ་འབད་མི་གཅིག་གིས་གཅིག་ལུ་ཧིང་ཕུད་མི་སྡོད་པར་ཁོ་གིས་ཧེ་མ་ང་ཚར་དགོ་ཟེར། ཁོ་གིས་དོ་འདི་ངེ་གི་འདི་སྤུས་ཚད་ཡོད་པའི་སྟོན་དགོ་ཟེར། ཨ་ནི་བཟུམ་སྦེ་གཅིག་གིས་གཅིག་ལུ་འགྲན་བསྡུར་འབདཝ་ད་སྦེ་ལཱ་དེ་ལས་གྲུབ་འབྲས་སྦོམ་སྦེ་དུས་ཡུན་ཐེངས་གཅིག་གི་ནང་ན་ར་ཚར་སོ་ཡི་ཟེར། ད་ཁོང་ཆ་ཁྱབ་ལུ་ད་རུང་ལཱ་འདི་གནམ་མེད་ས་མེད་སྡུག་དྲགས་སྦེ་ར་འབད་དེ་ཁོང་གིས་གནམ་མེད་ས་མེད་འོ་བརྒྱལ་བ་ལུ་མ་བལྟ་བར་རྩ་འགེངས་ཏེ་ར་འབད་དེ་ད་ཁོང་ཆ་ཁྱབ་ཀྱིས་དེ་ལས་ཟ་ནི་འཐུང་ནི་ཨིན་རུང་བྱིན་ནི་བཅའ་ནི་ཨིན་འདི་ཚུ་ར་མ་ཞིམ་ཅིག་སྦེ་ཏེ་ཁྱོད་ཀྱིས་འབད་དགོ་སྨ་རེ་ཟེར། མི་བཏུབ་ཟེར། ཨ་ནི་སླབ་ད་ལུ་ཏེ་ཐང་རྙེད་ཀྱིས་ཡ་ལགས་སོ་ལགས་སོ་ཟེར་སྦེ་ཞུ། ད་སོང་སྦེ་ཞུ་སྟེ་ད་ཨ་ནི་ནང་ལུ་ང་བཅས་ར་གི་དང་པ་རུ་རྟེན་བཙུགས་ཟེར་བཙུགས་ནི་ཡོདཔ་ད་སྨོ་ལགས། ང་བཅས་ནང་ལུ་དེ་ལས་རྟ་བཙུགས་ནི་ཡོད། གཡག་བཙུགས་ནི་ཡོད། ནོར་བཙུགས་ནི་ཡོད། ཏེ་ད་རེས་ནངས་པ་ད་གཡུས་ཁ་ལས་ཕར་གཞན་དང་ཕུ་བཙུགས་ནི་ཡོད། ད་གཡུས་ཁ་ལས་ཕར་འདི་ཚུ་ཨ་ཙི་ཙི་སྲོལ་ཉམས་སུ་ཉམས་སུ་ཡར་སོ་ལོ། ད་ཨིན་རུང་ར་ད་ལྟོ་ནཱ་ང་བཅས་ར་གི་དེ་ལས་སྤུངས་ཐིམ་གྲྭ་ཚང་གཉིས་ཀྱིས་གཙོས་པའི་གི་ད་དེ་ལས་རྒྱལ་ཁབ་ཀྱི་དེ་ལས་རབ་སྡེ་ཆོས་སྡེ་ཨ་ནི་འདི་ཚུ་ནང་ལུ་ད་ལྟོ་རང་རང་སོ་སོ་གི་དེ་ལས་ཏེ་ཆོས་སྐྱོང་འདི་ཚུ་དགྲ་ལྷ་འདི་ཚུ་བཙན་འདི་ཚུ་གསོལ་བའི་སྐབས་ལུ་དེ་གི་རྟེན་གཟུགས་རྟ་དགོ་ས་རྟ་ནོར་དགོ་ས་ནོར་ཏོག་ཏོ་དེ་སྦེ་ར་བཙུགས་ཏེ་ར་ཡོད། ད་ཨ་ནི་འབདཝ་ད་ལུ་ཏེ་ཧོར་གྱི་ད་ཨ་ནི་ལྷ་འདི་ཚུ་ཧོར་གྱི་ཟེར་མེན་པར་ང་བཅས་ར་གི་ཆོས་སྐྱོང་འདི་ཚུ་ཆགས་པའི་གི་རྟེན་ཨིན་མས་པ། རྟེན་གཟུགས་ཏེ་ཁོང་ཐུགས་མཉེས་པའི་གི་བསྐང་རྫས་ད་ཨ་ནི་འདི་ཚུ་ཏེ་དེ་འབད་ནི་འདི་གིས་ཏེ་ཡ་ཨ་ནི་མགར་ཆོས་དར་རྒྱལ་པོ་ལུ་ཏེ་ཁོ་ཆོས་ལུ་དད་པ་ཡོད་ཟེར་ཅི་རུང་ར་སྡོད་ས་ཧོར་གྱི་རྒྱལ་ཁབ་ནང་འབད་ནི་འདི་གིས་ཏེ་ཧོར་གྱི་ཏེ་ཡུལ་ལྷ་གཞི་བདག་འདི་ཚུ་གནས་སྐབས་ཀྱི་སྐྱབས་ཀྱི་དོན་དག་ལུ་བཏོན་དགོ་ནི་འདི་གིས་ཏེ་ཁོ་གིས་ད་ཨ་ནི་ནང་ལུ་ཁོ་རའི་གི་ཐེའུ་རང་ཆགས་པའི་གི་རྟེན་ར་ཡོད་ཟེར་མི་རྟེན་གཟུགས་བཙུགས་ཏེ། ཨ་ནི་འབདཝ་ད་ལུ་ཏེ་མགར་གྱི་ར་ཚང་ནང་ན་ལུ་ཐེའུ་རང་ཆགས་པའི་གི་རྟེན་ཏེ་ར་37ཡོད་པའི་ཟེར་ཨིན་པས་ལགས། ཨ་ནི་རྟེན་གཟུགས་བཙུགས། ད་ཨ་ནི་ཁོ་གིས་ཐེའུ་རང་འདི་ཚུ་ཡང་དམ་ལ་བཏགས་ས་ལུ་ཏེ་ཐེའུ་རང་འདི་ཚུ་གི་རྟེན་གཟུགས་དང་འདི་ཚུ་ཡང་ལྷག་འཕྲོ་མེདཔ་བཟོ་ནི་གི་དོན་དག་ལུ་ད་དམ་ཅན་རྡོ་རྗེ་ལེགས་པ་ད་ཅི་ནཱ་ཆོས་སྐྱོང་དང་དགྲ་ལྷ་ཚུ་གདན་དྲངས་བཞག་ཡོདཔ་སྨོ། ཨ་ནི་འདི་ཚུ་ལུ་ཏེ་བཞེས་ནི་བཅའ་ནི་འདི་ད་ག་ཅི་ཕུལ་སྨོ་ཟེར་བ་ཅིན་ད་ཨ་ནི་ར་ད་ཨ་ནི་ར་37འདི་འཁྱིད་ཞིན་ན་སྦེ་ད་ཨ་ནི་དམ་ཅན་མགར་བ་ནག་པོ་འཁོར་དང་བཅས་པ་ལུ་རེ་རེ་ལུ་རེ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 ་འཁོར་37གཙོ་བོ་ཨ་ནི་ཡོད་དོ་མས། རེ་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 སྤྲོད་ཅི་ཟེར་ཨིན་པས་ལགས། རྟེན་གཟུགས་འདི་ད་ཨ་ནི་སྟོནམ་ད་ལུ་དེ་ལས་ཏེ་མགརཝ་ཆ་ཁྱབ་ཀྱིས་དེ་ལས་ཏེ་ཡ་ད་འབདན་ངེ་གི་སྐལཝ་ད་ཨ་ནི་འདྲས་པོ་ངེ་གི་སྐལཝ་ད་ཨ་ནི་འདྲས་པོ་ཟེར་ཞིནམ་རེ་རེ་གི་གློ་བ་ལས་གྱི་རེ་བཏོན་མི་ཞིནམ་ད་ཨ་ནི་ཐེའུ་རང་ཆགས་པའི་གི་རྟེན་འདི་ར་འདི་རེ་རེ་གིས་རེ་རེ་བསད་སྦེ་ཞིནམ་དེ་ནང་ལུ་ མིང་བཏགས་དགོཔ་མིང་ར་བཏགས། དེ་ལས་ཏེ་ཟ་དགོཔ་ཟ་འཐུང་དགོཔ་འཐུང་སྦེ་འབད་ཞིནམ་ཏེ་མདོར་བསྡུ་བ་ཅིན་དེ་ནང་ལུ་ར་མི་བཏང་མི་གི་དྲི་མ་གིས་བསུ་སྟེ་གི་སྦེ་ད་ཨ་ནི་སྦེ་འབད་སྒང་ལས་ཧ་པ་ཁ་ཡང་བཀག་ས་ས་ཅིག་མིག་ཏོ་གིས་ར་འདི་ཚུ་བསད་པའི་སྒང་ལས་ཁྲག་གིས་སྦེ་ཏེ་དྲི་མས་གིས་ས་ས་སྦེ་འབད་ས་འབད་ཞིནམ་ཁོང་གིས་ཏེ་ར་གི་ཡར་ར་གི་མགུ་ཏོ་ཁ་གི་རྭཝ་ལས་འགོ་བཙུགས་ཏེ་གི་སྦེ་མར་མཇུག་མ་ཅིག་ཚུན་ཚོད་ནང་འཁོད་ལུ་ཕུད་རྡོག་ཅིག་ར་ལྷག་འཕྲོ་མ་ལུས་པར་ཏེ་ཁོང་གིས་ཟ་ད་ཡི་ཟེར་མི་དུས་ཡུན་ཐེངས་ཅིག་ནང་ར་དེ་ནང་ར་བསད་དེ་གི་སྦེ། ཏེ་དེ་སླབ་མི་ཟེར་མས། ཨའོ་ང་བཅས་མ་འགྲངས་སྨ་རེ་ཟེར། དོ་རུང་ང་བཅས་ལཱ་འུ་སྡུག་ད་ར་འབད་ཐང་ཆད་ཆད་ར་འབད་འབད་དེ་ལས་ཏེ་ང་བཅས་ཀྱིས་ཟ་ནི་ཟེར་རུང་འཐུང་ནི་ཟེར་རུང་ར་ཕུད་རྡོག་རེ་རེ་ར་ཨིན་མས། ང་བཅས་འདི་མ་འགྲངས་ཟེར། ད་ཨིན་རུང་ར་ཁྱད་མིན་འདུག། ཏེ་ར་འདི་ཚུ་ར་ཕལ་པ་མེན་པས། ད་རུང་ཟེར་ཞིནམ་ཏེ་ད་ཨ་ནི་ཅིག་གིས་བཏུབ་སྦེ་བཞག་ད་ནི་ཨིན་ཟེར་ད་ཨ་ནི་སྦེ་སླབ་ཨིན་མས་ཟེར་མས། ད་ཨ་ནི་ནང་ལས་ད་དེ་ལས་ཏེ་མགར་བ་ནག་པོ་ཟེར་ད་ཅི་ཡར་ལུ་ཁོང་གི་གྲལ་ཁ་ལས་དོ་རུང་དེ་ལས་ཏེ་ཐང་ཉི་ཁོ་ར་བ་དྲག་པའི་གི་གཟི་བརྗིད་ཆེ་དྲགས་གནམ་མེད་ས་མེད་ཀྱི་མཁས་དྲགས་མི་མི་གི་མི་ཅིག་འདུག་པ་སྨོ་ལགས། ཨ་ནི་འདི་མགར་བ་ནག་པོ་ངོ་མ་འདི་ཁོ་ར་ཨིན་མས། ཏེ་ཁོ་ཕོ་རྒས་ཅིག་གིས་དེ་ལས་ཏེ་ཕོ་རྒས་ཅིག་སྦེ་སྤྲུལ་ཏེ་གི་སྦེ་ཕོ་རྒས་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་ཤ་དཀརཔོ་ཁ་རྒྱའུ་དྲག་ཁེ་ཁེ་ཅིག་ལུ་སྤྲུལ་འོང་མི་འདི་གིས་སླབ་ཨིན་ཟེར་མས་པ། ཡ་བཏུབ་པས་བཏུབ་པས། ད་དེ་ཅིག་ར་ཨིན་ཟེར། ད་འབདན་ཨིན་རུང་ར་ཏེ་ར་ཅིག་འདུག་ཟེར་མས། ཨ་ནི་ཁོ་གིས་མི་བསད་པས་ཟེར་མས། ར་མཇུག་མ་དཀརཔོ་འབད་མི་ཅིག་འདུག་ཟེར་མས། ཨ་ནི་འདི་ད་ལྟོ་མེན། ཨ་ནི་འདི་དེ་ལས་ཏེ་མ་བསད་པར་བཞག་ཤིག་ཟེར། ཨ་ནི་བདག་འཛིན་འབད་བཞག་ཟེར། ད་29 ལངམ་ད་ལུ་ཏེ་དུས་ཚོད་ནམ་ལང་ནི་མིན་འདུག། ཨ་ནི་29 ལུ་རྟགས་མཚན་ཅིག་ཐོན་འོང་ཟེར། ད་ཨ་ནི་གི་སྐབས་ལུ་དེ་ལས་ཏེ་ལོ་མཇུག་མཇུག་ལུ་ཐ་མ་ཐ་མ་ལུ་དེ་ལས་ཏེ་ར་གི་མཇུག་མ་དཀརཔོ་འདི་གིས་དེ་ལས་ཏེ་དྲིམ་ཅིག་ཏེ་ཁོང་ཟེར་ཁོ་གིས་ལཱ་ཅིག་འབད་འོང་། ཁོ་དགོ་པའི་དུས་ཅིག་ཤར་འོང་། ཨ་ནི་ད་ལྟོ་ཁོ་མ་བསད་པར་བཞག་ཤིག་ཟེར། ཨ་ནི་སྦེ་བདག་འཛིན་ལེགས་ཤོམ་སྦེ་འབད་དགོ་སྨ་རེ་ཟེར། ཐང་ཉི་ལུ་ཨ་ནི་སྦེ་གསུངམ་ཨིན་པས་ཟེར་སླབ་མས། དེ་ལས་འདི་ར་མ་ཚད་ད་དེ་ལས་ཨ་ནེ་ཐུགས་རྗེ་ཅནམ་གྱིས་དེ་ལས་ཏེ་སེང་ལྕམ་དང་གུར་དཀར་རྒྱལ་པོ་ལས་འཁྲུངས་མི་གི་བུ་བཙས་ཀྱི་ཟེར་མི་འདི་ལུ་དེ་ལས་གྱི་ཅུ་ཅིག་བརྡུང་སྤྲོད་དགོ་ཟེར་མི་གི་ལུང་བསྟན་ཅིག་གནང་ཡོདཔ་སྨོ། ཏེ་ཐང་ཉི་འདི་ཨ་ནི་གི་གྱི་ཅུ་འདི་བརྡུང་ནི་གི་མནོ་བསམ་བཏང་སྟེ་གི་སྦེ་ཁོ་ལུ་སྤྲོད་ནི་གི་ཏེ་མནོ་བསམ་བཏང་སྦེ་གྱི་ཅུ་འདི་བརྡུང་མ་ཚུགས་པར་ལུས་དོ་མས། ཏེ་ད་ཨ་ནི་ཅིག་གི་བར་ན་ཁོ་ལུ་ར་དོ་རུང་ཏེ་དེ་ཚེ་ར་ཨ་ནི་གི་དོ་རུང་ཏེ་མགརཝ་གི་དཔོན་འདི་གིས་ར་ཐང་ཉི་འདི་ལུ་དེ་ལས་ཏེ་གྱི་ཅུ་ཅིག་སྤྲོདཔ་ཨིན་མས་ཟེར་སླབ་མས། ཡ་ཨ་ནི་གྱི་ཅུ་འདི་ཁྱོད་ཀྱིས་མར་གུར་དཀར་རྒྱལ་པོའི་གི་ཁྱོད་གསེར་ཏོག་མར་གསེར་ཏོག་སྤུར་བར་འགྱོཝ་ད་ལུ་གུར་དཀར་རྒྱལ་པོའི་གི་སྲས་འདི་ལུ་ཆང་རྒྱན་བཟུམ་ཅིག་སྦེ་ཕུལ་སྨ་རེ་ཟེར། ཨ་ནི་གི་གསེར་ཏོག་བཙུགས་པའི་གི་དགའ་ཚོར་རྟེན་འབྲེལ་ལུ་ངེ་གི་ཆང་རྒྱན་ཨིན་ཟེར་སླབ་ཞིནམ་ལས་ད་ཨ་ནི་གྱི་ཅུ་འདི་མར་སྲས་འདི་གི་ཆང་རྒྱན་སྦེ་ཁྱོད་ཀྱིས་ཕུལ་ཟེར། ད་གྱི་ཅུ་འདི་གཞན་དང་མ་འདྲཝ་ཅིག་འདུག་ཟེར་སླབ་མས། གནམ་མེད་ས་མེད་ངར་ཡོདཔ་ལུ་ནུས་ཡོདཔ་ལུ་སྤུས་ཚད་ཡོདཔ་ལུ་ཡག་པ་ལུ་ཅིག་འདུག་ཟེར་མས། ལྷག་པར་དུ་གྱི་ཅུ་འདི་གི་ཨོལ་པ་ཁ་ལུ་མི་གི་མགུ་ཏོ་ཅིག་འདུག་ཟེར་སླབ་མས། མི་གི་མགུ་ཏོ་འདི་ལུ་དེ་ལས་ཏེ་དེ་ལུ་མགུ་ཏོ་འདི་ལུ་དེ་ལས་གྱི་ཅུ་གི་ཨོལ་པ་འདི་ཁ་ལུ་མི་གི་མགུ་ཏོ་ཅིག་འདུག་ཟེར་མས། དེ་ལུ་རྡོ་བཟུམ་ལྕགས་བཟུམ་ཅིག་ཨ་ནི་སྦེ་བརྡུང་པ་ཅིན་དེ་ཁ་ལས་ཚུར་ད་གླུ་ཡང་སླབ་མས་ཟེར་སླབ་མས། ཏང་ཏང་ཟེར། ཨ་ནི་གཞན་སྤྱིར་བཏང་གི་སྐད་འདི་ཨ་ནེམ་ཅིག་མི་རྐྱབ་པ་སྨོ་ལགས། དེ་འབདཝ་ད་ལུ་གྱི་ཅུ་འདི་གིས་དེ་སྦེ་མེན་མས་ཟེར་སླབ་མས། ཨ་ནི་མི་གི་མགུ་ཏོ་བཟུམ་ཅིག་འདུག། དེ་ལུ་དེ་ལས་ཏེ་རྡོ་བཟུམ་ལྕགས་བཟུམ་ཅིག་གིས་བརྡུང་པ་ཅིན་ཨ་ནི་གྱི་ཅུ་འདི་གིས་ཕར་ལས་མི་གི་ཁ་ལས་བློ་སླབ་སྟེ་སླབ་མས་ཟེར་མས། གྱི་ཅུ་འདི་གི་ཨོལ་པ་ཁ་ལས། ད་ཨ་ནེམ་ཅིག་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་བརྡུང་སྦེ་ད་ཨ་ནི་ཁོ་ལུ་སྤྲོདཔ་ད་ལུ་ད་ཨ་ནི་འདི་ཚུ་འབད་བ་ཅིན་གཏེར་ཟེར་སླབ་རུང་ར་ཆོས་སྐྱོང་གིས་གནང་གནང་མི་གི་གྱི་ཅུ་ཟེར། ཏེ་ཨ་ནི་ཚུ་ང་བཅས་ཀྱིས་ཏེ་ནང་རྟེན་སྦེ་བརྩི་དགོ་མི་འདི་ཨ་ནི་མས། ད་རེས་ནངས་པ་མི་འདི་ཚུ་ག་ཅི་ཨིན་ན་འདི་ལྕགས་ཅིག་ར་ཨིན་པས། ཏེ་ག་ཅི་ཟེར་ཅིག་མིན་འདུག་ཟེར་མནོ་བསམ་བཏང་མི་འདུག་པ། ད་ཨ་ནི་བཟུམ་མའི་གི་དང་ཕུ་གི་ནང་རྟེན་ལེ་ཤ་འདུག་པ། ཏེ་ང་བཅས་ར་གི་མི་གི་རྒྱུ་ནོར་མེན་མས་པ། ཏེ་འདི་ཚུ་རོགས་དང་ཕུ་དེ་ལས་ཏེ་ལྷ་དང་ཆོས་སྐྱོང་སྲུང་མ་འདི་ཚུ་གིས་དེ་ལས་ཏེ་བདུད་ཟིལ་གྱིས་གནོན་ནི་གི་དོན་དག་ལུ་དེ་ལས་ཏེ་དགག་བྱ་དགོས་པ། ཏེ་ཨ་ནི་འདི་ཚུ་གི་དོན་དག་ལུ་སྦེ་གནང་གནང་ནང་རྟེན་ང་བཅས་འབྲུག་རྒྱལ་ཁབ་ནང་ལེ་ཤ་འདུག་ལགས། ཏེ་ག་དེ་སྦེ་ཨིན་རུང་ར་ཨ་ནེམ་ཅིག་དེ་ལས་ཚུར་གནང་ཡི་ཟེར་ཨིན་པས་ལགས། ད་ཨ་ནི་སྦེ་དེ་ལས་ཏེ་ཁོང་གཏམ་ཕར་སླབ་ཚུར་སླབ་ཟ་ནི་འཐུང་ནི་བཞེས་ནི་བཅའ་ནི་འདི་ཚུ་ཟ་ཕར་སྤྲོད་ཚུར་སྤྲོད་སྦེ་ལེན་སྦེ་ར་སྡོད་པའི་གི་བར་ན་ཀོ་ལོ་ར་ཕོ་བྲང་ཡར་གཟིགས་བཀའ་ཁྲིམས་འདི་ནང་ལས་གུར་དཀར་རྒྱལ་པོའི་གི་ཕོ་བྲང་འདི་ནང་ལས་ད་དེ་ལས་ཏེ་བརྡ་ཅིག་བྱུང་ཡི་ཟེར་ཨིན་པས་ལགས། ཡར་བརྡ་ཅིག་བཏང་ཡི་ཟེར་མས་ཁོང་ཆ་ཁྱབ་ལུ། ད་ག་ཅི་ཅིག་གི་ཏེ་ང་བཅས་བཟུམ་ཅིག་འབད་བ་ཅིན་མི་འཛོམས་ནི་བཟུམ་ག་ཅི་བཟུམ་གྱི་བརྡ་ཅིག་ཨིནམ་ད་ཨ་ནི་གི་ལོ་རྒྱུས་ཅིག་ཐོན་ཅིན་དེ་ནང་ཡོད་མི་གི་མགརཝ་འདི་ཚུ་ག་སོང་གུ་སོང་མེདཔ་ཡུད་ཐེངས་གཅིག་པོ་ག་ཏེ་མེདཔ་ཡར་སོང་ལོ་ཟེར་ཨིན་པས་ལགས། ཡར་སོ་ཡི་ཟེར་ཨིན་པས། ད་དེ་ལས་ཏེ་མགར་ཆོས་དར་རྒྱལཔོ་འདི་གནམ་མེད་ས་མེད་ཧ་ལས་ཏེ་གི་སྦེ་ཝའི་ག་ཅི་ཟེར་མི་འདི་ཨིན་ན་རྨི་ལམ་ཨིན་ན་སྨོ་ཟེར། ད་ཟེར་དྲོ་པ་ཡུད་ཐེངས་གཅིག་གི་ནང་ན་གསེར་ཏོག་འདི་ཨ་ནི་སྦེ་བརྡུང་ཚར་ཡི། ད་བསད་དོ་འདུག་མི་ཚུ་ད་ལྟོ་ནཱ་ད་འོ་དོ་ར་བསད་ཟ་ལོ་ཕར་སླབ་ཚུར་སླབ་ཧ་རུ་རུ་བཏང་སྟེ་སྡོདཔ་ཨིན། ད་ནི་ཡུདཔ་ཐེངས་ཅིག་ལུ་མིག་ཏོ་བཙུམ་མི་གི་ནང་འཁོད་ལུ་མིག་ཏོ་ཅིག་ཆག་པའི་ནང་འཁོད་ལུ་ག་ཏེ་མེད་པར་ཡར་སོང་ནུག་ཟེར། ཁོ་ཡང་ཧ་ལས་ཡིད་ཆེས་ཏེ་གི་སྦེ་འབད་ཞིནམ་ཡར་སྡོད་མ་ཚུགས་པར་མར་བལྟ་བར་འོངམ་ཨིན་ཟེར་མས། ས་གོ་འདི་ནང་ར་བལྟ་བར་སོང་མི་ང་ལས་འབད་བ་ཅིན་མི་འདི་ག་ཡང་མིན་འདུག་ཟེར་ཨིན་པས། ཐང་རྙེད་ཁོ་ར་རྐྱངམ་ཅིག་སྦེ་དེ་ནང་ལུ་སྡོད་ནུག་ཟེར་ཨིན་པས། ད་དེ་ལས་ཏེ་གསེར་ཏོག་འདི་ཚུ་དང་དེ་ལས་ཏེ་ལྕགས་ཐག་དེ་ལས་ཏེ་ལྕགས་ཀྱི་ཅོག་ཕུབ་འདི་ཚུ་ཕུབ་འདི་ཚུ་དེ་ལས་ཏེ་མ་བཏུབ་བཏུབ་སྦེ་གྲུབ་སོ་ནུག་ཟེར་ཨིན་པས། ད་ག་དེ་སྦེ་ཨིན་རུང་ག་དེ་སྦེ་ཨིན་རུང་ང་བཅས་དགོ་པའི་འདི་གསེར་ཏོག་དང་ལྕགས་ཐག་ཅོག་ཕུབ་ལྕགས་ཀྱི་ཅོག་ཕུབ་ཕུབ་འདི་ཚུ་ཨིན། འདི་ཚུ་གྲུབ་སོ་ནུག་ཟེར་ཁོ་ཡང་གནམ་མེད་ས་མེད་སེམས་དགའ་སྟེ་གི་སྦེ་ཏེ་སྡོད་པའི་གི་བར་ན་ཀོ་ལུ་ར་དེ་ལས་མར་ལས་ད་འབདན་གསེར་ཏོག་མར་འབག་ཤོག་ཟེར་མི་གི་དེ་ལས་ཏེ་མི་འདི་ཚུ་ཏེ་ཐོན་ཡི་ཟེར་མས། དུས་ཚོད་རན་ཆི་ཟེར། ད་དེ་ལས་ཏེ་མར་ལས་ཕོ་ང་ཨིན་ཟེར། ཨ་ནི་བཟུམ་ཏེ་ཧོར་གྱི་རྒྱལ་ཁམས་ནང་གི་ཉ་གི་ཤུགས་ཡོད་མི་དམག་མི་ཨ་ནི་འདི་ཚུ་དང་དེ་ལས་ཏེ་བཏང་ནུག་ཟེར་མས། དེ་ལས་ཡར་ཧོར་གུར་མགར་ཆོས་དར་རྒྱལ་པོའི་ཁོ་རའི་གི་འོག་ལས་ཏེ་མགར་གཡོག་ཨ་ནི་འདི་ཚུ་འཁྱིད་དེ་གི་སྦེ་འབད་ཞིནམ་དེ་ལས་གསེར་ཏོག་འདི་ཚུ་ཏེ་ང་བཅས་ར་འབད་བ་ཅིན་ཏེ་འབག་པའི་གི་ཚུལ་གྱིས་སྦེ་ཏེ་ནཱ་ལས་མར་སྦེ་རིམ་པ་བཞིན་དུ་ཁོང་གི་རྒྱལ་ཐང་འབད་ཞིནམ་ཏེ་མགར་ཆོས་དར་རྒྱལ་པོ་ཁོང་ར་ཕ་བུ་གཉིས་དེ་ལས་ཏེ་སོང་ཡི་ཟེར་མས་མར། ད་དེ་ཚེ་དེ་ལས་ཏེ་ཁོང་རའི་གི་ཏེ་གསེར་ཏོག་བཀལ་ནི་གི་ཏེ་རྟེན་འབྲེལ་འདི་དེ་ཚེ་ཨིན་ཟེར་འབད་ཞིནམ་ད་དེ་ལས་ཀྱི་སྐབས་ལུ་ཏེ་གེ་སར་རྒྱལཔོ་འདི་གིས་དོ་རུང་ཏེ་ནང་སོ་སྐོར་ལས་ཧིང་གི་གཏིང་ལས་དེ་ལས་ཏེ་ལྷ་འདི་ཚུ་འབོ་ཀླུ་འདི་ཚུ་བསྐུལ་ཏེ་གི་སྦེ་འབད་ཞིནམ་ད་ཉིནམ་ད་རིས་བདུད་ཀྱི་སྡེ་འདི་ཆམ་ལ་ཕབ། བདུད་ཀྱི་སྡེ་འདི་ཚུ་དམྱལ་བ་ལས་མར་མནན། དཀར་པོ་ལྷ་ཡི་འདི་ཚུ་ཡར་དབུ་འཕང་གོང་དུ་བསྟོད་ནི་གི་རྟགས་དང་རྟེན་འབྲེལ་འདི་ད་རིས་ཨིན་ཟེར། ད་རིས་ཁྱེད་ཆ་ཁྱབ་ཀྱིས་ང་ལུ་རྒྱབ་དང་དཔུང་གྲོགས་འདི་ཚུ་མཛད་དགོ་ཟེར་མི་གི་ཏེ་ནང་སོ་སྐོར་ལས་ལྷ་དང་ཀླུ་འདི་ཚུ་ལུ་ཏེ་ཆོས་སྐྱོང་འདི་ཚུ་ལུ་གསོལཝ་བཏབ་སྟེ་གི་སྦེ་འབད་ཞིནམ་ད་གུར་དཀར་རྒྱལ་པོའི་གི་ཕོ་བྲང་གི་མགུ་ཏོ་ཁ་ལུ་དེ་ལས་ཏེ་གསེར་ཏོག་འདི་བཙུགས་ཅི་བཙུགས་ད་ཡི་ཟེར་ཨིན་པས་ལགས། གསེར་ཏོག་འདི་བཀལ་སོང་ཅི་ཟེར་མི་དཀའ་ཚེགས་ག་ནི་མེད་པར་སྦེ། ད་དེ་ལས་ཏེ་དཀར་ཕྱོགས་ལ་དགའ་བའི་ལྷ་གི་དབུ་འཕང་འདི་ཚུ་གོང་ལུ་བསྟོད། ད་དེ་ལས་ཏེ་གསེར་ཏོག་འདི་ཚུ་བཙུགས། དེ་ལས་ཏེ་ཙོག་པུ་འདི་ཚུ་ཕྱོགས་བཞི་ལུ་ས་ཁར་བཏབ་སྦེ་ཏེ་དེ་ནང་ལུ་ཏེ་མི་གནམ་མེད་ས་མེད་ཡོད་ནི་འདི་གིས་དཀའ་ངལ་གནམ་མེད་ས་མེད་ཅིག་མ་བཏང་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་དེ་ལས་ཏེ་མར་ཕོ་བྲང་ནང་འོང་མི་ཤུལ་ཏེ་དེ་གི་ད་ད་རིས་ཏེ་རྟགས་དང་རྟེན་འབྲེལ་བཟུམ་ཅིག་སྦེ་ཨིན། ངེ་གི་ཁ་ཐུག་ལས་ད་ཕོ་བྲང་གི་སྒོ་ལུ་གསེར་ཏོག་བཀལ། ད་དཔོན་གུར་དཀར་རྒྱལ་པོའི་གི་སྲས་ཀྱི་ཆེ་འདོན་བཟུམ་ཅིག་སྦེ་ད་གྱི་ཅུང་འདི་ངེ་གི་ཁ་ཐུག་ལས་ང་ར་གི་མདུན་ལྡོག་པའི་གི་དེ་ལས་ཏེ་ཆོམ་ཆང་ཅིག་བཟུམ་ཅིག་སྦེ་ཨིན་ཟེར་ཏེ་ད་ཨ་ནི་སྦེ་ཕུལ་ཡི་ཟེར་ཨིན་པས་ལགས། ད་དེ་ལས་ཏེ་གསེར་ཏོག་འདི་ཧོར་གྱི་རྒྱལ་ཁབ་ནང་ལུ་བཙུགས། ད་འདི་ལུ་ཏེ་རབ་གནས་འདི་ཚུ་མ་བཏུབ་བཏུབ་སྦེ་འབད། ད་འདི་ལུ་ཏེ་གསེར་ཏོག་འདི་ཚུ་ལུ་ནང་རྟེན་འདི་ཚུ་མ་བཏུབ་བཏུབ་སྦེ་ཡོད་ནི་འདི་གིས་འདི་ལུ་ལྷ་དང་སྲུང་མ་ཆོས་སྐྱོང་འདི་ཚུ་ཁོ་རའི་གི་མདའ་མཚོན་གསེར་ཏོག་འདི་ཚུ་ཡང་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་སྦེ་མདངས་ཆེ་ཏོག་ཏོ་སྦེ་སོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་གསེར་ཏོག་འདི་གི་འོད་འདི་ཏེ་ཧོར་གྱི་རྒྱལ་ཁབ་ནང་ཕོག་སྟེ་གི་སྦེ་ཏེ་ཧོར་གྱི་རྒྱལ་ཁབ་འདི་གསེར་ཅོང་ཅོ་སྦེ་འགྱོ་ཡི་ལོ་རྒྱུས་ཨིན་པས། ད་དེ་ལས་ཏེ་ཨ་ནི་སྦེ་འབད་ཞིནམ་ཏེ་དེ་ཚེ་ལྷ་དང་སྲུང་མ་ཆོས་སྐྱོང་འདི་ཚུ་གི་ཐུགས་རྗེ་བྱིན་རླབས་རྒྱབ་དང་དཔུང་ལུ་བརྟེན་ཞིནམ་ལས་གསེར་ཏོག་འདི་དཀའ་ཚེགས་ག་ནི་མེད་པར་སྦེ་ཧོར་གུར་དཀར་རྒྱལ་པོའི་གི་ཕོ་བྲང་གི་སྒོ་ལུ་བདུད་ཀྱི་སྡེ་འདི་ཚུ་མར་ཁ་མནན། དཀར་ཕྱོགས་ལ་དགའ་བའི་ལྷ་འདི་ཚུ་དབུ་འཕང་གོང་ལུ་བསྟོད་ནི་གི་དོན་དག་ལུ་གསེར་ཏོག་འདི་ཚུ་ཨ་ནི་སྦེ་བཙུགས་སྦེ་སྦེ་ད་དེ་ལས་ཏེ་རང་རང་སོ་སོ་གི་ས་གོ་ནང་ལུ་ཁ་གྱེས་འགྱོཝ་ད་ལུ་ད་དེ་ཚེ་ནུབ་མོ་ཏེ་ཕྱི་ཁམས་ཅིག་སྦེ་ཏེ་མགར་ཆོས་དར་རྒྱལ་པོ་ཁོང་ར་ཕ་བུ་གཉིས་ཐང་རྙེད་དང་ཁོང་གཉིས་ཏེ་ཁོང་གི་ས་གོ་ནང་ལུ་ཡར་དེ་ལས་ཏེ་གནམ་གནག་དུང་དུ་སོང་སྟེ་ཕྱིཝ་ད་ལུ་དེ་ལས་ཏེ་མགར་ལྕགས་མཁར་རིང་མོ་ནང་ལུ་ལྷོད་ཅི་ཟེར་ཨིན་པས་ལགས། ད་ཏེ་ཨ་ནི་དེ་ཚེ་ཏེ་ད་ནག་པོ་བདུད་ཀྱི་ཁ་གནོན་ད་ནཱ་ལས་ཕར་བལྟ་སྟེ་གི་སྦེ་ཏེ་ཧོར་གྱི་རྒྱལ་ཁབ་འདི་ཏེ་མ་འོངས་པ་ནང་ལུ་ལེགས་ཤོམ་སྦེ་བསྐྱང་ནི་གི་དོན་དག་ལུ་ཏེ་དེ་ཚེ་གི་ཉིནམ་འདི་ནང་ལུ་དེ་ཚེ་གི་ནུབ་མོ་ལུ་དེ་ལས་དཔོན་དེ་ལས་གེ་སར་རྒྱལཔོ་འདི་གིས་དེ་ལས་ཏེ་ད་མགར་བཟའ་ཆོས་སྒྲོན་ལས་དེ་ལས་ནག་པོ་བདུད་ཀྱི་ཁ་གནོན་སྦེ་དེ་ལས་ཏེ་སྲས་ཅིག་ཏེ་བཞག་ཅི་ཟེར་ཨིན་པས་ལགས། ད་ཨ་ནི་དེ་ཚེ་ཕྱི་རུ་དེ་ལས་ཏེ་མགར་བཟའ་ཆོས་སྒྲོན་གྱི་མངལ་ནང་ལུ་ཏེ་ཕོཝ་ནང་ལུ་གེ་སར་རྒྱལ་པོའི་གི་སྲས་ཅིག་ད་ཨ་ནི་སྦེ་བལྟམས་ཅི་ཟེར་ཨིན་པས་ལགས། སྲས་ཅིག་ད་ཨ་ནི་སྦེ་སྲས་འདི་བལྟམས་མི་གི་དེ་ལས་རྟགས་དང་རྟེན་འབྲེལ་བཟུམ་ཅིག་སྦེ་ཏེ་མགར་བཟའ་ཆོས་སྒྲོན་འདི་ཏེ་ཨ་རྟག་དང་མ་འདྲཝ་སྦེ་རྨི་ལམ་འདི་གནམ་མེད་ས་མེད་བཟང་ཏོག་ཏོ་སྦེ་མཐོངམ་མ་ཚད་དེ་ལས་སྤྱིར་བཏང་གི་ཨམ་སྲུ་གི་ཕོཝ་ནང་ལུ་ཨ་ལུ་ཆགས་པ་ཅིན་ཨམ་སྲུ་འདི་ཚུ་གཟུགས་མ་བདེ་ཁག་ཁ་དེ་ལས་ཁམས་ཉོག་ཉོག་འགྱོ་ཡི་ཟེར་མས། ཏེ་ཨམ་སྲུ་འདི་གི་ཕོཝ་ནང་ལུ་ཨ་ལུ་འདི་ཆགསཔ་ད་ལུ་ཨ་ལུ་འདི་སྤྲུལ་པ་ཅིག་ཨིན། མ་འོངས་པ་ནང་ལུ་ སེམས་ཅན་ལུ་ཕན་ཐོགས་མི་ཅིག་ཨིན་མི་གི་བརྡ་མཚོན་བཟུམ་ཅིག་འབད་བ་ཅིན་ཏེ་ཁམས་འདི་ཚུ་ཧིང་སངས་ས་གཟུགས་འདི་ཚུ་བདེ་ཏོག་ཏོ་སྦེ་འགྱོ་ཡི་ཟེར་ཨིན་མས་པ། ད་ཨ་ནི་འདི་མ་འོངས་པ་ནང་ལུ་ནག་པོ་བདུད་ཀྱི་ཁ་གནོན་སངས་རྒྱས་བསྟན་པའི་གི་སྲོག་ཤིང་ཅིག་ཏེ་གེ་སར་རྒྱལ་པོའི་གི་མགར་བཟའ་ཆོས་སྒྲོན་ལས་འཁྲུངས་ནི་ཨིནམ་གྱི་རྟེན་འབྲེལ་ལུ་རྨི་ལམ་འདི་ཚུ་བཟང་མ་ཚད་མོ་རའི་གི་གཟུགས་ཁམས་འདི་ཚུ་ཁམས་འདི་ཚུ་ཧིང་བདེ་ཏོག་ཏོ་ཧིང་སངས་ས་སྦེ་ཏེ་ད་ཨ་ནི་སྦེ་ཡར་སོ་ཡི་ཟེར་ཨིན་པས། ད་དེ་ལས་ཏེ་ཐང་རྙེད་ཀྱིས་ཏེ་ཁོ་རའི་གི་ཨ་ཁ་ཨིན་པས། ཨ་རྟག་ར་ཨ་ནི་མི་གེ་སར་རྒྱལ་པོའི་སྐུ་ངོ་མ་སྦེ་སྟོན་མི་བཅུག་མི་ཟེར་མི་བཞིན་དུ་ཐང་རྙེད་ཀྱི་རྣམ་པ་འདི་ར་སྟོན་ཏེ་གི་སྦེ་ཨ་ནི་སྦེ་བཞུགས་པས་ཟེར་མི་ཉི་མ་གི་དུས་ཚོད་ནང་ལུ། ཏེ་ཨིན་རུང་ར་ད་མགར་བཟའ་ཆོས་སྒྲོན་ལུ་ཏེ་ད་སྐུ་དངོས་ངོ་མ་འདི་སྟོན་ནི་གི་དུས་ཚོད་ཁར་རན་ཆི་ནི་འདི་གིས་ཏེ་མགར་བཟའ་ཆོས་སྒྲོན་གྱིས་གེ་སར་རྒྱལ་པོའི་སྤྲུལ་པ་ཨིན་ཟེར་མོ་གིས་ཤེས་ད་ལུ་དེ་འབདཝ་ད་ལུ་གེ་སར་རྒྱལ་པོ་སྐུ་ངོ་མ་ཨིན་ཟེར་མ་ཤེས་ནི་འདི་གིས་ད་ཉིནམ་དེ་ཚེ་ལས་འགོ་བཙུགས་ཏེ་གི་སྦེ་འབད་ཞིནམ་ད་ཉིན་མ་གི་རི་དྭགས་འདི་ཏེ་ཐང་རྙེད་སྦེ་ར་སྟོན། ད་ནུབ་མོ་གི་རི་དྭགས་འདི་ཏེ་མགར་བཟའ་ཆོས་སྒྲོན་དང་གཅིག་ཁར་བཞུགས་པའི་སྐབས་ལུ་གེ་སར་རྒྱལཔོ་ཁོ་རའི་གི་སྐུ་ངོ་མ་ག་ཨིནམ་སྦེ་སྟོན་ཏེ་གི་སྦེ་ད་ཨ་ནི་སྦེ་བཞུགས་ཅི་ཟེར་ཨིན་པས་ལགས། ད་ཨ་ནི་འདི་ཚུ་ག་ར་དེ་ལས་ང་བཅས་ར་བྱ་བ་ཆེན་པོ་ཡོན་གྱིས་སྒྲུབ་ཟེར་མི་འདི་མས། དེ་ལས་ཏེ་ལཱ་དང་བྱ་བ་གལ་ཆེན་འདི་ཚུ་འབད་བའི་སྐབས་ལུ་གནམ་མེད་ས་མེད་ཧ་རུ་ཧུ་རུ་དང་ཨུ་ཚུགས་ཁ་སྐད་འཚབ་འཚུབ་དང་ད་ང་གིས་འབད་ཚུགས་ཟེར་ང་གིས་བཅའ་ཚུགས་ང་གིས་བླུག་ཚུགས་ཟེར་བ་ཅིན་གནམ་མེད་ས་མེད་ཨ་ནི་སྦེ་དེ་ལས་ཨུ་ཚུགས་ཁ་སྐད་འཐབ་འཐོབ་དང་འབད་ནི་མི་འོང་ཟེར་མི་གི་བརྡ་མཚོན་འདི་སྟོན་མི་ཨིན་ཟེར་མས། ད་ཨ་ནི་གེ་སར་རྒྱལཔོ་འདི་གིས་ཧོར་གུར་དཀར་རྒྱལཔོ་འདི་བཏུལ་ནི་གི་དོན་དག་ལུ་ལོག་ཁོ་བཏུལཝ་ད་ལུ་འཇམ་ཏོང་ཏོ་སྦེ་བཏུལ་ནི་གི་དོན་དག་ལུ་དང་པ་ཁོ་གི་ལུ་ཁོ་ལུ་བདག་འཛིན་འབད་མི་གི་ཁོ་ལུ་ཁོ་རའི་གི་དེ་ལས་ཏེ་ལྷ་དང་སྲུང་མ་འདི་ཚུ་བཏུལ། བདུད་ཀྱི་སྡེ་འདི་ཚུ་བཏུལ། དེ་ལས་ཏེ་གཅིག་གུར་དཀར་རྒྱལཔོ་འདི་གནམ་མེད་ས་མེད་དབུ་འཕང་མཐོ་དྲགས་དབང་ཤུགས་མཐོ་དྲགས་མངའ་ཐང་མཐོ་དྲགས་སྦེ་སྡོད་མི་འདི་ཨ་ནི་ཁོ་ལུ་རྒྱབ་སྐྱོར་འབད་མི་གི་བདུད་ཀྱི་རིགས་ལྷ་ལེ་ཤ་འདུག་མེན་ན། ཨ་ནི་འདི་ཚུ་མས། ཏེ་དེ་ཚུ་ཡར་ལུ་ཁོ་ར་གིས་བཏུལ། ཡར་ལུ་ཆོས་སྐྱོང་འདི་ཚུ་ལུ་དེ་ལས་ཏེ་ཕྲིན་ལས་བཅོལ་ཏེ་གི་སྦེ་ཁོང་གིས་བཏུལ་སྦེ་འོང་མེན་ན། ད་ཨ་ནི་སྦེ་འབད་ང་ལས་བདུད་ཀྱི་རིགས་འདི་ཚུ་མར་མར་ཉམས། དེ་ལས་དཀར་ཕྱོགས་ལུ་ཆོས་ཀྱི་རིགས་འདི་ཚུ་ཡར་ཡར་གོང་འཕེལ་སྦེ་ད་ཨ་ནི་འགྱོ་མི་འདི་ཨ་ནི་ཨིན་ཟེར་ཨིན་པས་ལགས། དེ་འབད་ནི་འདི་གིས་ཏེ་ང་བཅས་ར་གིས་ག་ཏེ་འབད་ཟེར་ཅི་རུང་ར་ཏེ་ཆོས་ལྡན་གྱི་རྒྱལ་ཁབ་ནང་ལུ་ད་ལུ་ལྷ་ཁང་མཆོད་རྟེན་འདི་ཚུ་བཞེངས་གསརཔ་བཞེངས་ས་ར་བཞེངས་ཉམས་གསོ་འབད་ས་ར་འབད། ད་ཨ་ནི་སྦེ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་སྐུ་གསུང་ཐུགས་ཀྱི་རྟེན་ལུ་ལྷ་ཁང་མཆོད་རྟེན་ལུ་ཟེར་མི་འདི་ཚུ་ལུ་ཏེ་ག་ཅི་ར་བཞེངས་ལེ་ཤ་ཡོདཔ་ད་ལུ་ཨ་ནི་དཀར་ཕྱོགས་ལ་དགའ་བའི་ལྷ་འདི་ཚུ་ཁོག་སྲིད་ཨིན་ཟེར་མས་པ་ལགས། དཔེར་ན་གཙུག་ལག་ཁང་ཅིག་བཞེངས་པ་ཅིན་ཀླུ་གི་དགའ་བོ་ཀླུ་གི་རྒྱལཔོ་དགའ་བོ་དང་ཉེ་དགའ་བོ་ཟེར་མི་འདི་ངམ་ངམ་ཤུགས་ཀྱིས་ར་ཁོག་ཐོན་འོང་ཟེར་ཨིན་མས་པ། ཨ་ནི་སངས་རྒྱས་ཀྱིས་བཀའ་གནང་བཞག་ནི་འདི་གིས་གཙུག་ལག་ཁང་ཅིག་བཞེངས་པ་ཅིན་དེ་ལུ་སྦྱིན་བདག་ཐོན་མི་དང་ག་ཡང་མེད་པ་ཅིན་ད་ཨ་ནི་ཁྱེད་གཉིས་ཀྱིས་བདག་འཛིན་འབད་དགོ་ཟེར། ཏེ་དེ་བཟུམ་སྦེ་ཏེ་དཀར་ཕྱོགས་ལ་དགའ་བའི་ལྷ་ལེ་ཤ་ཡོད་ནི་འདི་གིས་ལྷ་ཁང་ཅིག་བཞེངས་པ་ཅིན་དེ་ནང་ལུ་དཀར་ཕྱོགས་ལ་དགའ་བའི་ལྷ་འདི་ཚུ་ངམ་ངམ་ཤུགས་ཀྱིས་སྦེ་ཁོག་ཐོན་འོང་ཟེར་མས། ཀླུ་འདི་ཚུ་ཡང་ཨ་ནི་སྦེ་ཁོག་ཐོན་འོང་ཟེར་མས་པ། ཏེ་ཨ་ནི་འབདཝ་ད་ལུ་རྒྱལ་ཁམས་ནང་ལུ་སྐུ་གསུང་ཐུགས་ཀྱི་རྟེན་ནང་རྟེན་རྩ་ཆེན་འགངས་ཆེན་ལེ་ཤ་ཡོད་པ་ཅིན་དེ་ལུ་ཚུ་ལུ་དགའ་བའི་གི་དཀར་ཕྱོགས་ལ་དགའ་བའི་ལྷ་འདི་ཚུ་ག་ཅི་ར་ཁོག་ད་ལུ་ཏེ་དེ་ཚུ་གིས་དབུ་འཕང་ཡར་བསྟོད། དབུ་འཕང་ཡར་བསྟོད་པའི་སྒང་ལས་དེ་ཚུ་གི་ཐུགས་རྗེ་བྱིན་རླབས་འདི་རང་གི་རྒྱལ་ཁམས་ནང་ལུ་ཞུགས་ཏེ་གི་སྦེ་ཏེ་རྒྱལ་ཁམས་ནང་ལུ་ཏེ་ཨ་རྟག་ར་སླབ་དོ་བཟུམ་སྦེ་ལོ་ཕྱུགས་རྟག་ཏུ་ལེགས། ཆར་ཆུ་དུས་སུ་འབབ། མི་ནོར་ཕྱུགས་ནད་འདི་ཚུ་རྒྱུན་ཆད་ནི་ཨིན་པས། ཏེ་འདི་མེན་པར་ལྷ་ཁང་མཆོད་རྟེན་འདི་ཚུ་མར་ཉམས་སུ་ཉམས་སུ་འགྱོ། དེ་ལས་འགྱོ་བའི་སྒང་ལས་ཏེ་དཀར་ཕྱོགས་ལ་དགའ་བའི་ལྷ་འདི་ཚུ་འཁོར་སའི་གི་རྟེན་མེད། ཏེ་འཁོར་སའི་གི་རྟེན་མེད་པའི་སྒང་ལས་ཁོང་ར་ས་གོ་གཞན་ཁ་ལུ་ཕར་འགྱོ། ཏེ་འགྱོ་བའི་སྒང་ལས་དེ་ནང་མར་ཉམས་སུ་ཉམས་སུ་འགྱོ་བའི་སྒང་ལས་ཏེ་དེ་ནང་ལུ་ནག་ཕྱོགས་བདུད་ཀྱི་རིགས་ཀྱི་འདི་ཚུ་འཁོར་འོང་པའི་སྒང་ལས་དེ་ལས་ཏེ་དེ་ནང་གི་མི་གི་སེམས་ལུ་ཁོང་ཞུགས། མི་གི་སེམས་ལུ་ཁོང་ཞུགས་པའི་སྒང་ལས་བསད་ནི་བརྡུང་ནི་ལུ་དགའ། བསད་ནི་བརྡུང་ནི་ལུ་དགའ་བའི་སྒང་ལས་མི་སེམས་བཟོ་དྲག་ང་རྒྱལ་ཅན་ཞེ་སྡང་ཅན་འདི་ག་ཅི་ར་རྒྱལ་ཁབ་ཅིག་ནང་འཛོམས་པའི་སྒང་ལས་དེ་ལས་སྲོག་འདི་བསོད་ནམས་ཟད། སྲོག་འདི་བསོད་ནམས་ཟད་པའི་སྒང་ལས་ཡུལ་དེ་ནང་གི་རང་གི་མགུ་སྟོན་སའི་གི་དཔོན་ནི་དེ་ནི་ཆོས་ཀྱི་རྒྱལཔོ་མི་བྱུང་མས། ད་ཨ་ནི་བཟུམ་སྦེ་བསད་ནི་བརྡུང་ནི་བཅའ་ནི་ལུ་དགའ་མི་བྱུང་། དེ་ཚུ་བྱུང་བའི་སྒང་ལས་དེ་ལས་ཏེ་དེའི་རྐྱེན་འདི་རྒྱལ་ཁབ་ལུ་ཕོག་པའི་སྒང་ལས་རྒྱལ་ཁབ་ལུ་དམག་འཁྲུག། ཏེ་དེ་ཚུ་ཐོན་པའི་སྒང་ལས་མུ་གེ་ཐོན་པས། ནད་ཡམས་ཐོན་པས། ད་ཨ་ནི་སྦེ་སྒང་ལས་སེམས་ཅན་གྱི་ཞི་བདེ་འཇམ་ཟེར་མི་འདི་ཨ་ནི་ཨིན་ཟེར་མས། ཏེ་དེ་འབད་ནི་འདི་གིས་ད་ལྟོ་ཏེ་ལོག་ཅི་ར་ཞུ་ཡི་ལགས། དཔོན་གེ་སར་རྒྱལཔོ་འདི་གིས་ཨ་ནི་བདུད་ཀྱི་འཕྲུལ་འདི་མདའ་རྐྱབ་སྟེ་གི་སྦེ་ཨ་ནི་ཐུགས་རྗེ་ཅན་མའི་ལུང་བསྟན་ལྟར་དུ་སྦེ་གཏོར་བཏང་དགོ་མི་འདི་རྒྱུ་མཚན་ཨ་ནི་ཨིན་ཟེར་མས། ཏེ་ཨ་ནི་གཏོར་མ་བཏང་པ་ཅིན་དེ་ལས་ཏེ་གསེར་ཏོག་འདི་གསརཔ་སྐྱེ་མི་ཚུགས། གསེར་ཏོག་འདི་གསརཔ་སྐྱེ་མ་ཚུགས་པ་ཅིན་ཏེ་དེ་ལས་ཏེ་དེ་ནང་ལུ་དཀར་ཕྱོགས་ལ་དགའ་བའི་ལྷ་འདི་ཚུ་འཁོར་མི་ཚུགས། ཏེ་མ་འཁོར་བ་ཅིན་ཏེ་བདུད་ཀྱི་རིགས་ཀྱི་ལྷ་འདི་ཚུ་ཟིལ་གྱིས་གནོན་མི་ཚུགས། ཏེ་བདུད་ཀྱི་རིགས་ཀྱི་ལྷ་འདི་ཚུ་ཟིལ་གྱིས་མ་གནོན་པ་ཅིན་ཏེ་ཁོང་གིས་དཔོན་གུར་དཀར་རྒྱལཔོ་འདི་ལུ་གནམ་མེད་ས་མེད་རྒྱབ་སྐྱོར་འབད་སྒང་ལས་ཏེ་གུར་དཀར་རྒྱལཔོ་འདི་བཏུལ་ཚུགས་པར་ལཱ་ཁག་ཨིན་པས་སྨོ་ཤིག་ལགས། དེ་འབད་ནི་འདི་གིས་གེ་སར་སངས་རྒྱས་ཀྱི་སྤྲུལ་པ་འབད་རུང་ཡང་ཨ་ནེམ་ཅིག་སྐུ་བ་རྒྱས་ཐང་ཆད་དེ་གི་སྦེ་ཐབས་ཤེས་བཏོན་ཏེ་གི་སྦེ་མཛད་དགོ་མི་འདི་ཨ་ནི་ཨིན་ཟེར་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ ད་གེ་སར་རྒྱལཔོ་འདི་གིས་མགར་བཟའ་ཆོས་སྒྲོན་ལས་སྲས་གཅིག་ད་ཨ་ནི་སྦེ་མ་འོངས་པ་ནང་ལུ་དེ་ལས་ཏེ་བདུད་ཀྱི་ཁ་གནོན་ཏེ་ཧོར་ལུ་ཨ་ནི་སྦེ་འབད་ནི་གི་དོན་ལུ་སྲས་གཅིག་བཞག་ཅི་ཟེར་མས། ཨིན་རུང་ཁོ་ར་འདི་ད་ཨ་ནི་སྦེ་དོ་རུང་གུར་དཀར་རྒྱལཔོ་བཏུལ་ནི་གི་དུས་ལ་མ་བབ་ནི་འདི་གིས་ཏེ་ཐང་རྙེད་ཀྱི་དེ་ལས་ཏེ་སྐྱེ་བ་བཞེས་ཨ་ནི་སྦེ་ར་སྤྲུལ་པ་སྟོན་ཏེ་གིས་སྦེ་ར་ཨ་ནི་སྦེ་བཞུགས་ཅི་ཟེར་ཨིན་པས། ལགས་སོ་ལགས། ད་འཕྲོ་མཐུད་ནངས་པ་ལུ་ཞུ་གེ། ད་རེས་ཨ་ནེམ་ཅིག་ཨིན་པས་ལགས།